སྙིང་རྗེ་ཆེན་པོའི་བརྩེ་ལྡན་སྙིགས་མའི་ཞིང་། བཟུང་ནས་སྨོན་ལམ་ཆེན་པོ་500་དང་། པད་དཀར་ལྟར་བསྔགས་མཚན་ཐོས་ཕྱིར་མི་ལྡོག། སྟོན་པ་ཐུགས་རྗེ་ཅན་ལ་ཕྱག་འཚལ་ལོ། ཟེར་ད་ད་ལས་མར་ད་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གི་ཞབས་ཀྱིས་མཛད་པའི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཀྱི་ནང་གསེས་ལུ་ཏེ་ང་བཅས་ར་སྟོན་པ་བཅོམ་ལྡན་འདས་ཀྱི་མཛད་པ་12་བཤད་པའི་སྐབས་ཨིན་སྨོ་ལགས། ད་ཁ་ཙ་ཁ་ཉིནམ་ཅིག་ལས་ད་ཨ་ཙི་ཙི་བར་ན་ལས་ལུས་སོ་ཡི་ལགས། ཏེ་ང་བཅས་ཏེ་ད་ཡར་ཀུན་གསལ་ཕོ་བྲང་ལུ་ཕུར་པའི་གི་སྒྲུབ་ཆེན་ཏེ་ཚོགས་པའི་གི་སྐབས་ལུ་ཏེ་ང་བཅས་ཡར་གི་བཅའ་མར་གཏོགས་སོངམ་ད་ལུ་ཏེ་སྒྲུབ་ཆེན་ནང་ལུ་ཏེ་སྡོད་མ་ཚུགསཔ་ཨིན་རུང་ཏེ་ང་བཅས་ཀྱི་ཚོགས་པ་ནང་ལས་ཏེ་ཞལ་འདེབས་འདི་ཚུ་བསྡུ་ལེན་འབད་དེ་རུང་ཡར་བསྟན་པའི་སྦྱིན་བདག་འདི་ཚུ་གི་ཞབས་ཏོག་ཏེ་ཞུཝ་ད་ལུ་དེ་ནང་ལུ་ཨ་ཙི་ཙི་ཏེ་ཡར་དང་མར་ལཱ་འབད་དགོཔ་ལེ་ཤ་ཐོན་སྦེ་སྦེ་ཏེ་ད་ཨ་ནི་གི་དུས་ཚོད་ཅིག་མ་ཐོབ་ལགས། ད་ནཱ་ལས་མར་རིམ་པ་བཞིན་དུ་ཏེ་ང་བཅས་ར་ད་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་མར་རིམ་པ་བཞིན་དུ་བཤད་ནི་ཨིན་ཟེར་ཞུ་དོ། ད་སྤྱིར་བཏང་གི་ཏེ་ང་བཅས་ར་སྟོན་པའི་གི་མཛད་པ་12་ཏེ་རྒྱུད་བླ་མ་ནང་ལས་གསུངས་དོ་བཟུམ་སྦེ་ཏེ་ད་དགའ་ལྡན་གནས་ནས་འཕོ་བ་དང་། ལྷུམས་སུ་འཇུག་དང་བལྟམས་པ་དང་། བཟོ་ཡི་གནས་ལ་མཁས་པ་དང་། བཙུན་མོ་འཁོར་གྱིས་རོལ་པ་དང་། ངེས་འབྱུང་དཀའ་བ་སྤྱོད་པ་དང་། བྱང་ཆུབ་སྙིང་པོར་གཤེགས་པ་དང་། བདུད་སྡེ་བཅོམ་དང་རྫོགས་པ་ནི། བྱང་ཆུབ་ཆོས་ཀྱི་འཁོར་ལོ་རྣམས། ཡོངས་སུ་མ་དག་ཞིང་རྣམས་སུ། མྱ་ངན་འདས་པ་སྟོན་མཛད་པ་ཟེར། ད་མཛད་པ་རྣམ་པ་12་ཀྱི་ནང་ལས་ཏེ་དང་པོ་དགའ་ལྡན་གྱི་གནས་ནས་འཕོ་བ། གཉིས་པ་ཡུམ་གྱི་ལྷུམས་སུ་ཞུགས་པ། དགའ་ལྡན་གནས་ནས་འཕོ་བ་དང་ཏེ་ལྷུམས་སུ་ཞུགས་པ། དེ་ལས་གསུམ་པ་སྐུ་བལྟམས་པ། ལྷུམས་སུ་ཞུགས་དང་བལྟམས་པ་དང་། དེ་ལས་བཞི་པ་བཟོ་ཡི་གནས་ལ་མཁས་པ། དེ་ལས་ལྔ་པ་བཙུན་མོ་གི་འཁོར་གྱིས་རོལ་པ། དེ་ལས་དྲུག་པ་ངེས་པར་འབྱུང་བ། ད་བདུན་པ་དཀའ་བ་སྤྱོད་པ། ལོ་དྲུག་དཀའ་བ་སྤྱོད་མི་འདི་རྫོགས་སོ་ཡི་ལགས། ད་བརྒྱད་པ་བྱང་ཆུབ་སྙིང་པོར་གཤེགས་པ་ཟེར་མི་འདི་བྱང་ཆུབ་སྙིང་པོར་གཤེགས་པ་དང་ཟེར། ད་ཨ་ནི་ཀུན་མཁྱེན་རིན་པོ་ཆེ་གིས་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ནང་ལུ་དེ་ཚེ་གི་མཚམས་འདི་ག་ཏེ་བཞག་ཡི་ཟེར་བ་ཅིན། དེ་ནས་བྱང་ཆུབ་སེམས་དཔའ་ས་ག་ཉ་ལ། ས་ག་ཉ་ལ་ཆོས་ཀྱི་དབྱིངས་དགོན་པ་མ་ག་དྷ། རྡོ་རྗེ་གདན་བྱང་ཆུབ་ཀྱི་སྙིང་པོའི་སྤོ། ཨ་ཤྭ་ཏ་ཐའི་བྱང་ཆུབ་ཀྱི་ཤིང་དྲུང་དུ་གཤེགས་པའི་ཚེ། ཀླུ་ཆེན་ནག་པོས་མི་ཐོབ་པས། སངས་རྒྱས་སུ་འགྱུར་བ་ཤེས་ལ། ལམ་དུ་རྩྭ་སོང་བཀྲ་ཤིས་ལ། བཀྲ་ཤིས་ང་ལ་རྩྭ་ཞིག་མྱུར་དུ་སྦྱིན། དེ་རིང་ང་ལ་རྩྭ་ཡི་དོན་ཆེན་འགྱུར། དཔུང་དང་བཅས་པའི་བདུད་བཅོམ་ནས་སུ། བྱང་ཆུབ་ཞི་བ་དམ་པ་ཐོབ་པར་འགྱུར་ཟེར། ད་ཨ་ནི་མ་སྨོ་ལགས། ད་ཨ་ནི་འབདཝ་ད་ལུ་ད་དེ་ནང་ལུ་གནམ་མེད་ས་མེད་བསྡུས་བསྡུས་སྦེ་ཨིན་ལགས། ད་ཨ་ནི་གི་སྐབས་དེ་ལུ་ཏེ་བྱང་ཆུབ་སྙིང་པོར་གཤེགས་པའི་གི་མཛད་པ་འདི་ཨིན། ད་བྱང་ཆུབ་སྙིང་པོར་གཤེགས་པའི་གི་མཛད་པ་འདི་ནང་ལུ་དེ་ལས་ད་ལོ་དྲུག་དཀའ་བ་སྤྱད་ཚར་སྦེ་སྦེ། ཏེ་ལོ་དྲུག་དཀའ་བ་སྤྱད་ཚར་བའི་གི་མཐའ་མ་ལུ་ད་སངས་རྒྱས་ནི་མས། ཏེ་སངས་རྒྱས་ནི་གི་ཧེ་མ་ལུ་ད་བྱང་ཆུབ་སེམས་དཔའ་ཆུ་བོ་ནཻ་རཉྫ་ན་གི་འགྲམ་ལས་ཏེ་དཀའ་ཐུབ་ལས་ཡར་བཞེངས། དེ་ལས་ཏེ་ད་ཞིང་པའི་བུ་མོ་ལེགས་སྐྱེས་མ་གིས་ཏེ་སྦྲང་རྩི་འོ་ཐུག་དྲངས་སྦེ་མི་འདི་ཚུ་ད་ཡར་མགུ་ལས་མར་བཤད་ཚར་ཡི་སྨོ་ཤིག་ལགས། ད་ཨ་ནི་གི་སྐབས་ལུ་ད་ཁོ་དཀའ་ཐུབ་ལས་ཉམས་སོ་ཟེར། ད་ཁོ་གི་ཏེ་ད་མཆེད་གྲོགས་འཁོར་ལྔ་སྡེ་བཟང་པོ་ཀུན་ཤེས་ཀཽཎྜི་ཡ་ན་ལ་སོགས་པ་ཏེ་འཁོར་ལྔ་སྡེ་བཟང་པོ་གིས་ཁོ་སྤང་བཞག་སྦེ་སྦེ་ཏེ་ཁོང་ཕར་ཡུལ་ཝཱ་ར་ཎཱ་སི་ཀ་ཤི་ཀ་ཡི་ཡུལ་ཟེར་སླབ་ཨིན། ད་ཨ་ནཱ་དྲང་སྲོང་ལྷུང་བ་རི་དྭགས་ཀྱི་ནང་ལུ་ད་རེས་ནངས་པ་སཱ་ར་ནཱཐ་ཟེར་མི་ནང་མས། ད་ཨ་ནཱ་ཡར་སོང་འདུག་པ། ད་ཨ་ནི་ལས་འབད་ཏེ་ད་ང་བཅས་ར་བདག་ཅག་གི་སྟོན་པ་འདི་ཏེ་ལོ་དྲུག་དཀའ་བ་སྤྱད་པའི་གི་མཐའ་མ་ལུ་ཏེ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་ཐམས་ཅད་ཀྱིས་ཏེ་ད་སྐུ་ལས་འོད་ཟེར་འཕྲོས་ཏེ་གི་སྦེ་ཏེ་ད་དཀའ་ཐུབ་ལས་ཡར་བཞེངས་དགོ་ཟེར། སེམས་ཅན་གྱི་དོན་དུ་ལུ་སངས་རྒྱས་དགོ་ཟེར་བསྐུལ་ཏེ་གི་སྦེ་དེ་ལས་ད་བྱང་ཆུབ་སྙིང་པོ་ད་སངས་རྒྱས་པར་བྱོན་དགོ་པ། ད་བྱང་ཆུབ་སྙིང་པོ་ཟེར་མི་འདི་ཏེ་ང་བཅས་ར་ཡར་རྡོ་རྗེ་གདན་གྱི་ས་འདི་ཨིན་པས། ད་ཨ་ནཱ་ལུ་ཏེ་ད་སངས་རྒྱས་ནི་གི་དུས་ཚོད་ལྷོད་དེ་ཡ་ད་ང་སངས་རྒྱས་ག་ཏེ་དྲག་ག་ཟེར། ཏེ་ད་སངས་རྒྱས་སའི་གི་ས་ཅིག་འཚོལ་དགོ་པས་ཟེར་ཏེ་མར་ལས་ཡར་བྱོན། ཏེ་ཆུ་བོ་ནཻ་རཉྫ་ན་གི་འགྲམ་ལས་སྦེ་བྱོནམ་ད་ལུ་ཏེ་ཨ་ཙི་ཙི་ཡར་ད་བྱོནམ་ད་ལུ་ཏེ་དེ་ནང་ལུ་རི་མེ་ཏོག་དང་འབྲས་བུ་གིས་བརྒྱན་པའི་གི་ད་རི་ཏེ་ས་ཕྱོགས་གནམ་མེད་ས་མེད་ཀྱི་དབེན་ཞིང་ཉམས་དགའ་བ་ཅིག་ཏེ་འདུག་ཟེར་མས། ད་ཨ་ནཱ་ལུ་སངས་རྒྱས་དགོ་ནི་མེན་ནོ། ད་ཨ་ནཱ་ལུ་ཏེ་ཞབས་རྡོ་རྗེ་སྐྱིལ་ཀྲུང་གིས་ཏེ་ཨ་ནི་རི་འདི་གུ་བཞུགས་ཅིག་རི་འདི་མར་ཞིག་ཡར་སོང་མི་ཟེར་མས་པ་ལགས། བྱང་ཆུབ་སེམས་དཔའི་གི་ད་སྤངས་རྟོགས་ཀྱི་ཡོན་ཏན་འདི་གི་ལྗིད་ཅིག་ར་འདི་ཏེ་ཁོ་སངས་རྒྱས་ནི་གི་དོན་དག་ལུ་ད་ཨ་ནི་ཆུ་བོ་ནཻ་རཉྫ་ན་གི་གདོང་ཁར་ཡོད་མི་རི་འདི་གིས་ཏེ་ད་ཁོ་གི་སྐྱིལ་ཀྲུང་གི་ལྗིད་འདི་འབག་མ་ཐེག་པར་ཞིག་ཡར་སོང་མི་ཟེར། ད་ཨ་ནི་མར་ཞིག་འགྱོ་ཅི། དེ་ལས་ཨ་ནཱ་གི་ལྷ་འདི་ཚུ་གིས་ཝའི་ད་དེ་སྦེ་མེན་སྨ་རེ། ཁྱོད་སངས་རྒྱས་སའི་གི་གནས་འདི་ད་ནཱ་ལུ་མེན་ཟེར། ད་ཁྱོད་དགེ་བའི་རྩ་བ་ཐམས་ཅད་ཚོགས་གཉིས་ཡོངས་སུ་རྫོགས། སྒྲིབ་གཉིས་ཡོངས་སུ་བྱང་བྱང་འབད་ནི་འདི་གིས་ས་གཞན་གྱིས་ཏེ་ཁྱོད་སངས་རྒྱས་ནི་གི་ཏེ་ད་ཨ་ནི་ལྗིད་འདི་འབག་མི་ཐེག་ཟེར། ད་ཨ་ནི་འབདཝ་ད་ལུ་བྱང་ཆུབ་སེམས་དཔའ་རྣམས་ཀྱི་གནས་འདི་ཏེ་ད་ས་བཅུ་བྱང་ཆུབ་སེམས་དཔའ་ས་བཅུ་རྒྱུན་གྱི་ཐ་མ་གི་ཏེ་རྡོ་རྗེ་ལྟ་བུའི་གི་ཏིང་ངེ་འཛིན་ལུ་མཉམ་པར་བཞག་པའི་གི་ཏེ་ལྗིད་འདི་ཏེ་ས་གཞན་གྱིས་འབག་མི་ཐེག་ཟེར། ད་ཨ་ནི་ག་དེམ་ཅིག་གོ་ཟེར་བ་ཅིན་ཆུ་བོ་ནཻ་རཉྫ་ན་ལས་ཡར་བརྒལ་ཏེ་འོངམ་ད་ལུ་ཏེ་ཁ་ནུབ་ཕྱོགས་ཀྱི་ཁ་ཐུག་ལུ་དེ་ལས་ཏེ་རྡོ་རྗེ་གདན་ཟེར་མི་ཅིག་ཡོད་ཟེར། ད་ཨ་ནི་ལུ་བྱོན་དགོ་ཟེར། ད་རྡོ་རྗེ་གདན་ཟེར་མི་འདི་ང་བཅས་ར་སྤྱིར་བཏང་གི་ཏེ་ཐེག་དམན་གྱི་སྐབས་ལས་བཤད་ཚུལ་ཅིག་ཡོད་ལགས། ཐེག་དམན་གྱི་སྐབས་ལས་བཤད་ཚུལ་འདི་ག་དེ་སྦེ་ཡོད་ཟེར། རྡོ་རྗེ་གདན་ཟེར་མི་འདི་སླབ་དགོ་མི་འདི་ཨ་ནི་ད་ལྟོ་མར་རྡོ་རྗེ་གདན་བྱང་ཆུབ་ཤིང་ཡོད་ས་གི་ཏེ་མར་འོག་ལུ་ཏེ་ཤིང་གི་ར་ཏོ་གི་འོག་ལུ་མར་སའི་འོག་ལུ་བར་སྣང་ལས་མར་ཏེ་ད་རྡོ་རྗེ་རྒྱ་གྲམ་ཡོད་པས་ཟེར་མས་པ། ད་ཨ་ནི་རྡོ་རྗེ་རྒྱ་གྲམ་ནམ་མཁའ་ལས་མར་ཨ་ནི་སྦེ་ཟོརཝ་ནམ་མཁའ་ལས་མར་ཐགཔ་བཏགས་བཞགཔ་བཟུམ་སྦེ་ད་ཨ་ནི་རྡོ་རྗེ་རྒྱ་གྲམ་ཡོད་པས་ཟེར། ད་ཨ་ནི་རྡོ་རྗེ་རྒྱ་གྲམ་གྱི་ཁོང་གསེང་ནང་ལས་ཡར་ཏེ་བྱང་ཆུབ་ཀྱི་ཤིང་འདི་ཏེ་ཨ་ནི་ལས་ཡར་སྐྱེ་དགོ་ཟེར་མས་པ། ཏེ་སྤྱིར་བཏང་གི་བཤད་ཐངས་ཨ་ནི་སྦེ་བཤདཔ་ཨིན་པས་ལགས། ད་ཨ་ནི་ཏེ་ད་བྱང་ཆུབ་ཤིང་གི་རྩ་བ་སྦེ་སངས་རྒྱས་དགོ་ཟེར། ད་ཨ་ནཱ་ལུ་ཏེ་ད་ཧེ་མ་ལས་བྱོན་མི་གི་ཏེ་དུས་གསུམ་གྱི་ད་ང་བཅས་ར་འཁོར་བ་འཇིག་གསེར་ཐུབ་འོད་སྲུང་བསྐལ་བཟང་། བསྐལ་བཟང་འདི་ལུ་སངས་རྒྱས་རྣམ་འདྲེན་གསུམ་སངས་རྒྱས་ཚར་ཡི་པ། ཏེ་ད་ནི་ཤཱཀྱ་ཐུབ་པ་སངས་རྒྱས་ཚར་ཡི། ཏེ་ཧེ་མ་ཤཱཀྱ་ཐུབ་པ་སངས་མ་རྒྱས་པའི་སྐབས་ལུ་ཏེ་རྣམ་འདྲེན་གསུམ་སངས་རྒྱས་ཚར་སྦེ་སྦེ་ད་ཨ་ནི་རྣམ་འདྲེན་གསུམ་སངས་རྒྱས་སའི་གི་གནས་འདི་ད་ཨ་ནི་རྡོ་རྗེ་གདན་གྱི་བྱང་ཆུབ་ཤིང་གི་རྩ་བ་ལུ་ཨིན་ཟེར། ད་ཨ་ནཱ་ལུ་བྱོན་དགོ་ཟེར། ད་ཨ་ནཱ་ལུ་ཏེ་བྱོན་མི་གི་སྐབས་ལུ་ད་ང་བཅས་ར་བྱང་ཆུབ་སེམས་དཔའ་ཏེ་གཞོན་ནུ་དོན་ཀུན་གྲུབ་པ་དེ་བ་སངས་རྒྱས་མེན་ལགས། སངས་མ་རྒྱས་པར་ད་སངས་རྒྱས་ནི་གི་གདོང་ཁ་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་བྱང་ཆུབ་སེམས་དཔའ་དགུང་ལོ་འབད་བ་ཅིན་35ཏག་ཏག་ལོན་མི་ཟེར་མས། 29ལུ་ཕོ་བྲང་ལས་ཐོན། དཀའ་བ་སྤྱོད་པ་བྱོན་བྱོནམ་སྨོ། དེ་ལས་ཏེ་ལོ་དྲུག་དཀའ་བ་སྤྱོད་དེ་བཞུགས་པའི་གི་མཐའ་མ་ལུ་སངས་རྒྱས་པར་བྱོནམ་ད་ཏེ་35ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་བྱང་ཆུབ་སེམས་དཔའ་དེ་ལས་ཏེ་ལོ་དྲུག་དཀའ་བ་སྤྱོད་པའི་གི་མཐའ་མ་ལུ་དེ་ལས་ཏེ་ཨ་ནི་ལས་དཀའ་ཐུབ་ལས་བཞེངས་ཏེ་གི་སྦེ་དེ་ལས་ཏེ་ཆུ་བོ་ནཻ་རཉྫ་ན་གི་འགྲམ་ལས་ཡར་སྦེ་དེ་ལས་རྡོ་རྗེ་གདན་གྱི་ཁ་ཐུག་བྱོན་བྱོནམ་མས། ཏེ་རྡོ་རྗེ་གདན་གྱི་ཁ་ཐུག་ད་སངས་རྒྱས་པར་བྱོན་མི་གི་སྐབས་ལུ་ཏེ་ད་ཞབས་ཀྱི་མཐིལ་འདི་ཚུ་མར་ས་ཁར་བཞག་པའི་གི་སྐབས་ལུ་ཏེ་ད་ཞབས་ཀྱི་མཐིལ་འདི་མར་ས་ཁར་བཞག་པའི་གི་ད་མཐུ་སྟོབས་ནུས་པ་ཟེར་སླབ་རུང་འདྲ་ཐུགས་རྗེ་བྱིན་རླབས་ཀྱིས་སྦེ་ཏེ་ད་ངན་སོང་གསུམ་རྒྱུན་གཅོད། སེམས་ཅན་སྡུག་བསྔལ་དང་ཉོན་མོངས་པ་ཏེ་ད་འདི་ཚུ་ཆ་མཉམ་ར་ཕར་གཞོམ། སངས་རྒྱས་ཀྱི་ཏེ་ཆ་མཉམ་ར་ཏེ་བདེ་བ་དང་ལྡན་པ་སྦེ་ཏེ་དེ་ལས་ཨ་ནི་གི་ཞབས་མར་ས་ལུ་ཚར་རེ་བཞགཔ་ད་ལུ་ཏེ་ངན་སོང་ལུ་ཏེ་ཨ་ནི་ཞབས་ཀྱི་ཐུགས་རྗེ་ཞབས་མར་ས་ལུ་བཞག་པའི་ཐུགས་རྗེ་བྱིན་རླབས་འདི་གིས་ཏེ་སེམས་ཅན་ངན་སོང་ནང་ཡོད་མི་འདི་ཚུ་ཆ་མཉམ་ལས་ཏེ་སྡུག་བསྔལ་ལས་བྲལ་ཏེ་གི་འགྱོ་བའི་ལོ་རྒྱུས་མས་ལགས། དེ་ལས་དེའི་སྐབས་དེ་ལུ་ཏེ་ང་བཅས་ར་ལས་དག་དང་མ་དག་པའི་གི་མཐོང་སྣང་འདྲཝ་མ་འདྲཝ་ལེ་ཤ་བྱུང་སྟེ་གི་འབདཝ་ད་ལུ་ཏེ་ལ་ལུ་ཅིག་གིས་སངས་རྒྱས་ཀྱི་ཏེ་ཨ་ནི་བྱོན་མི་སྐབས་ལུ་ཏེ་ད་བར་ན་ལས་ཏེ་སིལ་སྙན་གྱི་སྒྲ་མེ་ཏོག་གི་ཆར་བབས། ཏེ་ལམ་གྱི་བཀོད་པ་འདི་ཚུ་ཡང་དེ་ལས་ཏེ་མར་ལས་ཡར་ཆུ་བོ་ནཻ་རཉྫ་ན་ལས་སྦེ་ཏེ་ཡར་རྡོ་རྗེ་གདན་མ་ལྷོད་ཀྱི་བར་ན་ཀོ་ལུ་ཏེ་ལམ་ཁ་ལས་ཕར་ཏེ་ང་བཅས་ར་མི་མ་ཡིན་གནས་གཙང་མའི་གི་ལྷ་འདི་ཚུ་གིས་བསུ་བ་གསོལ་འདེབས་འབད་མི་ཨ་ནི་སྦེ་ཡོད་པས་ཟེར་མས་པ། ད་ཨ་ནི་སྦེ་འོང་། དེ་ལས་ཏེ་བྱང་ཆུབ་སེམས་དཔའི་གི་ཞབས་ག་བཞག་ས་ལུ་ཏེ་མེ་ཏོག་པདྨ་འདི་ཚུ་འཁྲུངས། ད་འདི་ཚུ་ང་བཅས་ར་སྤྱིར་བཏང་ཐུན་མོང་འཇིག་རྟེན་པའི་གི་ཏེ་སྣང་ངོ་ལུ་ང་བཅས་ཀྱིས་མི་མཐོང་མས་ལགས། རོགས་ལས་དག་པ་འདི་ཚུ་གིས་ཨ་ནི་སྦེ་མཇལ་མཇལཝ་མས། ཏེ་དེ་ལས་ཞབས་ག་ས་ཁར་བཞག་ས་ལུ་ཏེ་དཔེར་ན་ལུ་ང་བཅས་ར་ཨ་ནི་འཁར་རྔ་གུ་ལུ་ཏེ་ཨ་ནི་སྦེ་ག་ཅི་ལོ་དབྱུག་པ་གིས་བརྡུངམ་ཅིན་ཏེ་འཁར་རྔ་གི་སྐད་ཐོན་དོ་བཟུམ་སྦེ་ར་ཞབས་ག་བཞག་ས་ལུ་ཏེ་བྱང་ཆུབ་སེམས་དཔའ་གི་ཞབས་བཞག་པའི་གི་ས་འདི་ཚུ་གི་སྐད་གནམ་མེད་ས་མེད་ཀྱི་ད་འདྲཝ་མ་འདྲཝ་སྦེ་ཨ་ནི་སྦེ་རྐྱབ་པའི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་འབད། དེ་ལས་ཏེ་ནམ་མཁའ་ལས་ཕར་ཏེ་བྱ་ཙ་ཤ་ཟེར་མི་འདི་ཚུ་ཡང་གནམ་མེད་ས་མེད་ཀྱི་ལྡིང་སྐོར་བ་བྱས། དེ་ལས་ཏེ་ལྷ་འདི་ཚུ་གིས་ཏེ་བྱང་ཆུབ་སེམས་དཔའ་ག་བྱོན་ས་ལུ་ཞབས་ཀྱི་མར་ལས་ཡར་ཐལཝ་འདི་ཚུ་མ་གནོན་ནི་གི་དོན་དག་ལུ་ཏེ་མེ་ཏོག་གི་ཆར་ཕབ། ཆར་ཟིམ་བུ་བབས་ཏེ་གི་སྦེ་ས་ཆག་ཆག་བཏབ། རླུང་གནམ་མེད་ས་མེད་ཀྱི་འཇམ་ཏོང་ཏོ་ཕུ་སྟེ་གི་སྦེ་འབད་བའི་ལོ་རྒྱུས། ད་ཨ་ནི་གི་སྐབས་འདི་ལུ་ཏེ་ཀུན་མཁྱེན་རིན་པོ་ཆེ་གིས་ཨ་ནཱ་ལུ་འདུག་པ་སྨོ། དེ་ནས་བྱང་ཆུབ་སེམས་དཔའ་ས་ག་ཡི་ཉ་ལ་ཆོས་ཀྱི་དབྱིངས་དགོན་པ་མ་ག་དྷ་ཡི་རྡོ་རྗེ་གདན་བྱང་ཆུབ་ཀྱི་སྙིང་པོ་ཡི་སྤོ་ཨ་ཤ་ཏ་ཐ་ཡི་བྱང་ཆུབ་ཀྱི་ཤིང་དྲུང་དུ་གཤེགས་པའི་ཚེ། ཀླུ་ཆེན་ནག་པོའི་མིག་ཐོབ་པས་སངས་རྒྱས་སུ་འགྱུར་བ་ཤེས་ལ་ཟེར། ད་ཨ་ནི་འགྲེལ་བཤད་ཕར་རྐྱབ་དགོ་པ་ལགས། ད་སྤྱིར་བཏང་གི་མར་ལས་ཡར་འབདཝ་ད་ལུ་ད་དེ་དུས་ཚོད་འདི་ལགས་ང་བཅས་ནཱ་གཅིག་ཁར་བསྡོམས་ཏེ་འབདཝ་ད་ལུ་ཏེ་ད་ག་ཡ་ར་ཏེ་ད་ཚེས་14གི་ཚེ་ཡར་བྱོན་ཏེ་15ཚེ་སངས་རྒྱས་པའི་ཟེར་ལོ་རྒྱུས་སྦེ་འགྱོཝ་མས་པ། དེ་སྦེ་མེནམ་བཟུམ་ཅིག་འདུག་ལགས། ད་དུས་ཚོད་ཀྱི་འབདཝ་ད་ལུ་མར་ལས་ཡར་ཏེ་བྱོན་ཏེ་གི་སྦེ་ཏེ་ཡར་རྡོ་རྗེ་གདན་ཁ་ཐུག་བྱོན་མི་སྐབས་ལུ་ཟླཝ་བཞི་པའི་གི་ཚེས་8དེ་ཅིག་ཁར་བྱོན་བྱོནམ་འོང་ནི་མས། ད་ང་བཅས་ཀྱིས་ཨ་ནི་དུས་ཚོད་བར་ན་ཁོ་ལས་དཔྱད་པ་རྐྱབ་སྟེ་འབདཝ་ད་ལུ་དེ་ག་དེ་སྦེ་ཤེསཔ་སྨོ་ཟེར་བ་ཅིན་སྟོན་པ་མར་ལས་ཡར་རྡོ་རྗེ་གདན་ཕྲང་ཕྲང་བྱོནམ་ཅིག་རྡོ་རྗེ་གདན་ལྷོདཔ་ཅིག་སངས་རྒྱས་རྒྱསཔ་མེན་པ་ཏེ། མར་ལས་ཡར་བྱོན་ད་ལྟོ་ཡར་རྡོ་རྗེ་གདན་གྱི་འོད་ཟེར་འཕྲོ་ཡི་གནྡྷོ་ལ་ཟེར་མི་ཅིག་ཡོད་ལགས། རྡོ་རྗེ་གདན་ང་བཅས་ར་ནཱ་ག་ཅི་ལོ་འཛུལ་སྒོ་སྦོམ་ཅིག་ཡོདཔ་སྨོ། སྒོ་ར་སྒོ་ཅིག་ཨ་ནཱ་མར་འཛུལཝ་ཅིག་ད་ཨ་ནི་གི་ང་བཅས་ར་ཁ་མར་བལྟ་འཛུལ་ད་ལགཔ་གཡས་ཁ་ཐུག་ལུ་མཆོད་རྟེན་དཀརཔོ་སྦོམ་ཅིག་ཡོདཔ། ཨ་ནཱ་ལུ་ཞག་བདུན་ཕྲག་གཅིག་བཞུགས་ནི་ཡོདཔ་ཏེ། ཨ་ནཱ་ལུ་ཞག་བདུན་ཕྲག་གཅིག་བཞུགས། སྐུ་ལས་འོད་ཟེར་འཕྲོས་པའི་ཤུལ་ལས་ཨ་ནི་སྐབས་ལུ་རྡོ་རྗེ་གདན་གྱི་མཆོད་རྟེན་མེད་ལགས། མཆོད་རྟེན་མེད། ག་ནི་མེད། མཆོད་རྟེན་འདི་ཚུ་ལོག་ཤུལ་ཤུལ་ལས་བཞེངས་བཞེངསམ་མས། ལ་ལུ་ཅིག་གིས་ཆོས་རྒྱལ་མྱ་ངན་མེད་ཀྱི་སྐབས་ལུ་བཞེངས་བཞེངསམ་མས་ཟེར་སླབ་མས། ཏེ་ལ་ལུ་ཅིག་གིས་མགོན་པོ་ཀླུ་སྒྲུབ་ཀྱིས་བཞེངས་བཞེངསམ་མས་ཟེར་སླབ་མས། ད་དེ་དུས་ཚོད་གནམ་མེད་ས་མེད་ད་མ་པ་ཏེ་ད་ལོག་ཤུལ་ཤུལ་ལས་ཏེ་ད་ཉམས་བཅོས་ཞུ་ཨ་ནི་སྦེ་འབད་འབདཝ་འོང་། དེའི་སྐབས་ལུ་མི་ག་ནི་མིན་ནུག་པ། དེ་ནང་ལུ་ནགས་ཚལ་སྦེ་ཨིན་དོ་མས་ལགས། ད་ནགས་ཚལ་ལེ་ཤ་ཡོད་པའི་སྦུག་ལས་ཏེ་བྱང་ཆུབ་ཀྱི་ཤིང་འདི་ཕུད་རྡོག་གཅིག་གིས་མིན་ནུག། ཏེ་ཤིང་བྱང་ཆུབ་ཀྱི་ཤིང་ཅོག་ར་འཐདཔ་ལེ་ཤ་ཡོདཔ་ད་ལུ་ཏེ་བྱང་ཆུབ་ཀྱི་ཤིང་ངོ་མ་དང་རྫུན་མ་འདི་སོ་སོ་ཕྱེ་དགོ་པས་པ། ད་ཨ་ནི་ཕྱེ་ནི་གི་དོན་དག་ལུ་ཏེ་བདག་ཅག་གི་སྟོན་པ་ད་ཨ་ནི་རྡོ་རྗེ་གདན་གྱི་ཨ་ནི་ས་ཆ་ནང་བྱོནམ་ཅིག་ད་ལྟོ་ཨ་ནི་མཆོད་རྟེན་དཀརཔོ་བཞེངས་ས་འདི་མཆོད་རྟེན་དཀརཔོ་འདི་ལོག་ཤུལ་ཤུལ་ལས་འོད་ཟེར་འཕྲོ་བའི་གྱེན་དོ་ལགས་ཟེར། ཏེ་ད་ཨ་ནཱ་ལུ་ལོག་ཤུལ་ཤུལ་དྲན་རྟེན་སྦེ་བཞེངས་བཞེངསམ་ཧེ་མ་མཆོད་རྟེན་མེད་པ་ཏེ། ད་ཨ་ནི་གི་ས་ཆ་འདི་ནང་བཞུགས་ཞིནམ་ལས་ཏེ་སྐུ་ལས་འོད་ཟེར་དཔག་ཏུ་མེད་ཞག་བདུན་ད་ཨ་ནཱ་ལུ་མཉམ་པར་བཞག་སྟེ་བཞུགས་ཅི་ཟེར་མས་པ་ལགས། ཏེ་ཞག་བདུན་ཨ་ནཱ་ལུ་མཉམ་པར་བཞག་སྟེ་བཞུགས་པའི་སྐབས་དེ་ལུ་ཏེ་སྐུ་ལས་འོད་ཟེར་དཔག་ཏུ་མེད་པ་ཅིག་འཕྲོས་ཏེ་འོངམ་ད་ལུ་དེ་ལས་ཏེ་སྐུ་ལས་འཕྲོས་པའི་གི་འོད་ཟེར་དེ་གིས་བྱང་ཆུབ་ཀྱི་ཤིང་རྫུན་པ་དེ་ཚུ་ཆ་མཉམ་མར་སྐམ་བསྲེགས། ཏེ་བྱང་ཆུབ་ཀྱི་ཤིང་ངོ་མ་དེ་ཧོ་ཏིང་ཏེ་སྦེ་ཏེ་ཡར་ཏེ་ཨ་ནི་སྦེ་ཏེ་ཁོ་གི་སྐུ་ཡི་འོད་ཟེར་གྱིས་ག་ནི་གནོད་པ་མེད་པར་ཏེ་ཨ་ནི་སྦེ་སྡོདཔ་ད་ལུ་ད་ཨ་ནི་གི་རྩ་བ་ལུ་བྱོན་ཏེ་སངས་རྒྱས་དགོ་པ་ཏེ་སྨོ་ཤིག། ད་ཨ་ནི་འབདཝ་ད་ལུ་ཏེ་ད་ཚེས་8 9 10 11 12 13 14 ཟེར་ཚེས་8ལུ་ཟླཝ་བཞི་པའི་གི་ཚེས་8ལུ་ཏེ་ཨ་ནཱ་ལུ་ཏེ་ད་ཡར་ང་བཅས་ར་རྡོ་རྗེ་གདན་གྱི་ད་ལྟོ་གི་ས་ཆ་འདི་ནང་བྱོན། ད་ཨ་ནཱ་ལུ་མཉམ་པར་བཞག་སྟེ་སྐུ་ལས་འོད་ཟེར་ཧབ་ཏ་གཅིག་ཟེར་མི་འདི་སངས་མ་རྒྱས་པའི་ཧེ་མ་ལགས། ཏེ་ཚེས་8ལས་14ཚུན་ཚོད་ཀྱི་ནང་འཁོད་ལུ་ཏེ་སྐུ་ལས་འོད་ཟེར་དཔག་ཏུ་མེད་པ་འཕྲོས་ཏེ་གི་སྦེ་དེ་ལས་ཏེ་ཨ་ནཱ་ལུ་བྱང་ཆུབ་ཤིང་འདི་ཚུ་བསལ་དགོ་ལགས། ད་ཨ་ནི་མར་ལས་ཡར་བྱོན་མི་གི་ལམ་ཁ་ལུ་ད་ལྟོ་ཀུན་མཁྱེན་གྱི་ནང་མདོར་བསྡུས་ཅིག་གིས་མིན་ནུག་པ་སྨོ་ཤིག་ལགས། ག་ཅི་ལོ། བྱང་ཆུབ་ཀྱི་ཤིང་དྲུང་དུ་གཤེགས་པའི་ཚེ། ཀླུ་ཆེན་ནག་པོའི་མིག་ཐོབ་པས། སངས་རྒྱས་སུ་འགྱུར་བ་ཤེས་ནས་ཟེར་མི་འདི། ད་ཨ་ནཱ་གི་སྐབས་སུ་ལུ་ཧེ་མ་ཏེ་ད་མར་ལས་ཡར་ཏེ་ཡར་བྱོན་སའི་གི་ལམ་ཁ་ཨིན་མས་པ་ཏེ། ཆུ་བོ་ནཻ་རཉྫ་ན་ལས་ཡར་ཏེ་ད་རྡོ་རྗེ་གདན་བྱོན་སའི་གི་ལམ་ཁ་ལུ་དེ་ལས་ཏེ་ཀླུ་ཆེན་ནག་པོ་ཟེར་སླབ་པའི་དེ་ལས་དུས་ཆེན་ཟེར་སླབ་པའི་ཟེར་མི་ཀླུ་ཡི་རྒྱལཔོ་ཅིག་ཡོད་པས་ཟེར་མས། ཏེ་ཀླུ་འདི་ཚུ་མི་ཚེ་ཚེ་བསྐལ་པ་བསྐལ་པ་སྦེ་སྡོད་པས་ཟེར་མས་པ། གནམ་མེད་ས་མེད་ཚེ་རིངམ་མས། ད་ཨ་ནི་ཀླུ་ནག་པོ་འདི་ཁོ་མིག་ཏོ་ཞརཝ་ཨིན་དོ་མས། ཀླུ་ཡི་རྒྱལཔོ་ནག་པོ་ཟེར་མི་འདི་དུས་ཆེན་ཟེར་མི་འདི། ད་ཨ་ནི་ཁོ་གི་མིག་ཏོ་འདི་ནམ་སངས་རྒྱས་འཇིག་རྟེན་ནང་བྱོན་སངས་རྒྱས་པའི་ཚེ་ན་ལུ་ཁོ་མིག་ཏོ་ཚར་རེ་མཐོང་མས་ཟེར་མས་པ། ད་ད་རུང་སངས་རྒྱས་འདི་ཨ་ནི་སྐུ་མྱ་ངན་ལས་འདས་ཏེ་འགྱོ་དགོ་ར་ད་རུང་ཁོ་མིག་ཏོ་ཞརཝ་འགྱོ་ཡི་ཟེར་མས་པ། ཨ་ནི་ཀླུ་ཡི་རྒྱལཔོ་འདི། ད་ཨ་ནི་འབདཝ་ད་ལུ་ཨ་ནཱ་གི་ཏེ་ཀླུ་ཡི་རྒྱལཔོ་དུས་ཆེན་ཟེར་མི་འདི་ཏེ་ནམ་སངས་རྒྱས་འཇིག་རྟེན་དུ་བྱོན་པའི་ཚེ་ན་ལུ་ཁོ་མིག་ཏོ་འདི་མཐོང་། སངས་རྒྱས་མྱ་ངན་ལས་འདས་པའི་ཤུལ་ལས་ཏེ་ཁོ་མིག་ཏོ་འདི་ཞརཝ་སྦེ་འགྱོ་བའི་འབདཝ་ད་ལུ་ད་ཨ་ནི་ཧེ་མ་སངས་རྒྱས་འཁོར་བ་འཇིག་གསེར་ཐུབ་འོད་སྲུང་འདི་ཚུ་ཡང་ད་ཨ་ནི་སྦེ་བྱོན་མི་སྐབས་ལུ་ཀླུ་ཡི་རྒྱལ་པོ་དུས་ཆེན་ཀླུ་རྒྱལ་ནག་པོ་འདི་མིག་ཏོ་ཚར་རེ་ཁ་ཕྱེ་སྟེ་ཁོང་མྱ་ངན་ལས་འདསཔ་ད་ལུ་ཏེ་ཞརཝ་འགྱོ་འགྱོཝ་ཨིན་ཟེར། ད་ཨ་ནི་ཆུ་བོ་ནཻ་རཉྫ་ན་གི་ཏེ་འགྲམ་ལུ་ར་ཡོད་དོ་མས་ལགས། ཨ་ནི་ཀླུ་འདི་གི་གནས་འདི། ད་ཨ་ནི་འབདཝ་ད་ལུ་ཏེ་དེ་སྲིད་ཏེ་ད་ང་བཅས་བདག་ཅག་གི་སྟོན་པ་གཞོན་ནུ་དོན་ཀུན་གྲུབ་པ་ཏེ་སངས་རྒྱས་ནི་སྦེ་ཏེ་ཡར་རྡོ་རྗེ་གདན་ལུ་ཆུ་བོ་ནཻ་རཉྫ་ན་ལས་སྦེ་ཏེ་ཡར་བལྟ་སྟེ་བྱོནམ་ད་ལུ་ཨ་ནི་ཀླུ་འདི་གི་ཁྱིམ་ནང་ལུ་གནམ་མེད་ས་མེད་ཀྱི་ཏེ་ཨ་རྟག་མེད་པའི་གི་འོད་ཀྱིས་ཁྱབ། དེ་ལས་ཁོ་གི་མིག་ཏོ་འདི་ཚུ་ཧིང་སངས་ས་སྦེ་མཐོང་། ཏེ་ཁོ་གིས་ཧེ་མ་སངས་རྒྱས་འཁོར་བ་འཇིག་ཡང་མཇལ་ནུག། གསེར་ཐུབ་ཡང་མཇལ་ནུག། འོད་སྲུང་ཡང་མཇལ་ནུག་པ་ཏེ། ད་ཨ་ནི་སྦེ་མཇལ་འབད་བའི་གི་ཉམས་མྱོང་ཡོད་མི་ཅིག་མས་ཁོ། ད་ཨ་ནི་ཏེ་ད་ཨ་ནི་ལས་དེ་ལས་ཏེ་ཀླུ་ཡི་རྒྱལཔོ་ནག་པོ་འདི་ཝའི་ཏེ་ཁོ་རའི་གི་ཆུང་མ་ཁོ་རའི་གི་གསང་ཡུམ་འདི་ལུ་ཝའི་ད་རིས་འབདན་ཆུང་མ་གསེར་མདོག་ཟེར་ད་གསང་ཡུམ་འདི་གི་མིང་ཆུང་མ་གསེར་མདོག་ཟེར་མས། ད་ཨ་ནི་འདི་ཚུ་ལུ་ཕྱག་ཞུ་མི་འདི་ཚུ་ལུ་ཝའི་ད་ད་རིས་འབདན་བཅའ་སྒྲིག་རྐྱབ་དགོ་པས་སྨ་རེ། ཏེ་ད་བཅའ་སྒྲིག་རྐྱབ་སྟེ་མཆོད་པའི་གི་རྫས་འདི་ཚུ་ཏེ་ལག་པར་འབག་ཞིནམ་ཏེ་ད་བདག་ཅག་གི་སྟོན་པ་ཏེ་གཞོན་ནུ་དོན་ཀུན་གྲུབ་པ་འདི་ཏེ་ད་ད་རེས་སངས་རྒྱས་ནི་གི་གདོང་ཁར་རན་ཆི་ནུག་ཟེར། ག་ཅི་སྨོ་ཟེར་བ་ཅིན་ང་ཧེ་མ་ཏེ་སངས་རྒྱས་འཁོར་བ་འཇིག་གསེར་ཐུབ་འོད་སྲུང་གི་སྐབས་ལུ་ཁོང་སངས་རྒྱས་རནམ་ད་ཏེ་ང་མིག་ཏོ་མཐོང་མཐོངམ་ཨིན་ཟེར། ཏེ་ད་རེས་ང་ཏེ་ཨ་རྟག་ཧམ་ལུ་སྦེ་ཡར་སོ་ཡི་ཟེར། ད་དེ་ལས་ཏེ་དེ་ལས་ཨིན་ཅི་མིན་ཅི་ང་བཅས་ཡང་ཏེ་ད་ལམ་ཁ་ལུ་ཐོན་ཏེ་ཁོ་བྱོན་སའི་གི་ལམ་ཁར་ཐོན་ཏེ་ཁོ་ལུ་མཆོད་པ་འདི་ཚུ་ཕུལ་དགོ་ཟེར། ད་ཨ་ནི་སྦེ་ད་ཨ་ནི་ཀླུ་ཡི་རྒྱལཔོ་ནག་པོ་གིས་འབདཝ་སྨོ་ཤིག་ལགས། དེ་ལས་ཨ་ནི་སྦེ་འབད་ཞིནམ་ལས་ཨ་ནི་ཀླུ་ཡི་རྒྱལ་པོ་དུས་ཆེན་གྱིས་ཏེ་ང་བཅས་ཡར་ལམ་ཁར་འཐོན་ཏེ་མཆོད་པ་ཕུལ་ཨ་ནི་སྦེ་འབད་དགོ་ཟེར། དེ་ལས་ཏེ་ཁོང་ཏེ་ད་འཁོར་དང་བཅས་པ་ཆ་མཉམ་ཡར་ཏེ་བྱང་ཆུབ་སེམས་དཔའ་ཡར་རྡོ་རྗེ་གདན་ལུ་བྱོན་མི་གི་ལམ་ཁ་ལུ་ཐོན་སྦེ་སྦེ། དེ་ལས་མཆོད་རྫས་འདི་དཔག་ཏུ་མེད་པ་ཏེ་ད་བཅའ་སྒྲིག་རྐྱབ་ཨ་ནི་ནང་ལུ་ད་ཨ་ནི་གི་ཚེ་ནང་ལུ་ཏེ་ད་སྟོན་པ་བདག་ཅག་གི་སྟོན་པ་གཞོན་ནུ་དོན་ཀུན་གྲུབ་པ་འདི་མཇལ་བའི་སྒང་ལས་ཧེ་མ་གི་སངས་རྒྱས་འདི་ཚུ་དང་དབྱེ་བ་ག་ནི་མེད་པས། ཏེ་ཁོ་ཧེ་མ་ལས་སངས་རྒྱས་ཏེ་གསུམ་མཇལ་ནུག་པ། ཏེ་དེ་ཚུ་དང་ཅོག་ར་འཐདཔ་སྦེ་ར་མཇལ་ཡི་ཟེར་མས་པ། བདག་གིས་སྔོན་ནི་མཐོང་བ་ཡི། སངས་རྒྱས་མཐུ་ཆེན་དེ་རྣམས་དང་། ཐུབ་པ་ཁྱོད་ནི་མཐོང་གྱུར་ན། དེ་དག་ཐ་དད་དབྱེར་མ་མཆིས་ཟེར། ད་ང་གིས་ཧེ་མ་མཇལ་མི་སངས་རྒྱས་ཚུ་དང་ཏེ་ད་རེས་ཤཱཀྱ་ཐུབ་པ་ཁྱོད་ཏེ་དབྱེ་བ་ག་ནི་མིན་ནུག་ཟེར། དེ་ལས་ཏེ་གནམ་མེད་ས་མེད་ཀྱི་ཁོ་ར་ཏེ་དད་པ་སྐྱེས། ཏེ་ ཏེ་སངས་རྒྱས་ལུ་ཏེ་ད་རིན་པོ་ཆེ་གི་གདུགས་དེ་ལས་སྤོས་ཀྱི་ཆུ་མུ་ཏིག་གི་ཕྲེང་བ་ཏེ་མཆོད་པའི་གི་རོལ་མོ་བསམ་གྱིས་མི་ཁྱབ་པ་གིས་ཏེ་མཆོད་པ་སྣ་ཚོགས་ཀྱིས་མཆོད་དེ་གི་སྦེ་འབད་ཡི་ཟེར་མས། ད་ཨ་ནི་གི་ཚེ་ན་ལུ་དེ་ལས་ཏེ་ག་ཅི་ལོ་གནས་གཙང་མའི་གི་རིགས་ཀྱི་ཏེ་ལྷ་ཡི་བུ་འདི་ཚུ་གིས་དེ་ལས་ཏེ་གསོལཝ་བཏབ་སྟེ་གི་ད་ཧེ་མ་གི་སངས་རྒྱས་འདི་ཚུ་སངས་རྒྱས་པའི་སྐབས་ལུ་ཏེ་རྩྭ་ཀུ་ཤ་གི་གདན་གུ་སྦེ་སངས་རྒྱས་རྒྱསཔ་ཨིན་ཟེར། ཏེ་ད་རེས་ཁྱོད་ར་ཏེ་རྩྭ་ཀུ་ཤ་གི་གདན་གུ་སྦེ་ཏེ་ད་སངས་རྒྱས་དགོ་ཟེར། ད་ཏེ་ག་ཅི་ལོ་ཞུཝ་ད་ལུ་ཏེ་ད་བདག་ཅག་གི་སྟོན་པ་གིས་ཨིན་མས། ཏེ་ཧེ་མ་གི་ཏེ་ད་བདེ་བར་གཤེགས་པ་འཁོར་བ་འཇིག་ལ་སོགས་པ་དེ་སྦེ་སངས་རྒྱས་རྒྱསཔ་འབད་བ་ཅིན་ཏེ་ང་ཡང་ཏེ་རྩྭ་ཀུ་ཤ་གུ་ར་ཏེ་ད་གདན་གུ་ར་སངས་རྒྱས་དགོ་ཟེར་ཐུགས་བཞེད་ཨ་ནི་སྦེ་གནངམ་ཅིག་ཏེ་ལྷ་ཡི་དབང་པོ་བརྒྱ་བྱིན་གྱིས་ཏེ་མངོན་ཤེས་ཀྱིས་མཁྱེན་ཏེ་ཝའི་ད་བདག་ཅག་གི་སྟོན་པ་སངས་རྒྱས་པའི་གི་གདན་འདི་ང་ར་གིས་ཕུལ་དགོ་ཟེར། ད་ཁོ་རྩྭ་ཀུ་ཤ་གི་བཞུགས་ནི་ཨིན་མས་ཟེར་ཞུ་ལས། དེ་ལས་ལྷ་ཡི་དབང་པོ་བརྒྱ་བྱིན་གྱིས་དེ་ལས་ཕར་རི་སྤོས་ངད་ལྡན་ལུ་རྫུ་འཕྲུལ་གྱིས་ཕར་སོང་། ཕར་ལས་ཏེ་དེ་ལས་རྩྭ་ཀུ་ཤ་འདི་ང་བཅས་ནཱ་ཡོད་མི་གི་ད་རེས་ནཱ་ཕྱགས་སྦེ་བཙོང་མི་གི་རྩྭ་ཀུ་ཤ་འདི་མེན་མས། མེན་མས་པ། ཏེ་ནཱ་མནོ་བསམ་ནཱ་དེ་སྦེ་བཏངམ་ད་རུང་ཕར་ཏེ་ལྷ་ཡི་དབང་པོ་བརྒྱ་བྱིན་གྱིས་རི་བོ་སྤོས་ངད་ལྡན་ལུ་ཏེ་རྫུ་འཕྲུལ་གྱིས་ཕར་བྱོན། ཏེ་ཕར་ལས་ཏེ་དེ་ལས་རི་བོ་སྤོས་ངད་ལྡན་གྱི་རྩྭ་ཀུ་ཤ་ཨིན་མས་ལགས། རྩྭ་ཀུ་ཤ་ཁུར་ཆ་ཅིག་དེ་ལས་ཏེ་འབག་སྟེ་ཏེ་གནམ་མེད་ས་མེད་ཀྱི་འཇམ་ཅུག་ཅུ་དཔེ་བཞག་པ་ཅིན་བྱ་རྨ་བྱ་གི་ཨ་ནཱ་ལས་མར་ཨོལ་ལྐོག་གུ་ལས་མར་གྱི་ཏེ་ད་སྤུ་བཟུམ་སྦེ་ཏེ་ཁ་དོག་འདི་ཚུ་ཏེ་ད་སྔོ་ལྗང་སྦེ་ཏེ་ཨ་ནི་སྦེ་ཡོད་པས་ཟེར་མས། ད་ཨ་ནི་རྩྭ་མཁན་བཀྲ་ཤིས་ཟེར་མི་འདི་ལྷ་ཡི་དབང་པོ་བརྒྱ་བྱིན་གྱི་སྤྲུལ་སྤྲུལཝ་མས་ལགས། ཁོ་མ་པ་ལྷ་ཡི་དབང་པོ་བརྒྱ་བྱིན་མས། ད་ཨ་ནི་ཁོ་གིས་རྩྭ་མཁན་བཀྲ་ཤིས་ཟེར་མི་འདི་ལུ་སྤྲུལ། ཏེ་ཕར་ལས་ཏེ་རྩྭ་ཀུ་ཤ་ཁུར་ཆ་ཅིག་ཏེ་རི་བོ་སྤོས་ངད་ལྡན་ལས་ཏེ་བླངས་ཏེ་ཚུར་འབག་འོང་། དེ་ལས་ཏེ་བདག་ཅག་གི་སྟོན་པ་བྱོན་སའི་གི་ལམ་ཁ་ལུ་ཏེ་ད་རྩྭ་བཙོང་མི་ཨིན་བཟོ་སྟེ་སྡོད་སྡོདཔ་མས་པ་ཏེ། ད་ནཱ་ཀུན་མཁྱེན་གྱིས་ནཱ་འདུག་པ་སྨོ། ག་ཅི་ལོ། ལམ་དུ་རྩྭ་ཚོང་བཀྲ་ཤིས་ལ་ཟེར། ཏེ་ད་ཨ་ནི་ལྷ་ཡི་དབང་པོ་བརྒྱ་བྱིན་གྱིས་ཏེ་རྩྭ་ཚོང་བཀྲ་ཤིས་ལུ་སྤྲུལ། ཏེ་རྩྭ་ཀུ་ཤ་བཙོང་མི་གི་སྟོན་པའི་རྩྭ་ཀུ་ཤ་ཁུར་ཆ་ཅིག་ཏེ་འབག་སྟེ་ལམ་ཁ་ལུ་སྡོདཔ་ད་ལུ་དེ་ལས་ཨ་ནི་ལས་བདག་ཅག་གི་སྟོན་པ་གིས་གཟིགས་ཏེ་གི་སྦེ་ད་ང་སངས་རྒྱས་རནམ་ད་གི་གདན་འདི་རྩྭ་ཀུ་ཤ་དགོ་ཟེར། ཏེ་ད་རིས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ཀྲིག་ཀྲི་ཡར་སོ་ནུག་ཟེར་ཏེ་ཨ་ནི་བཟུམ་སྦེ་ཐུགས་མཉེས། ད་ཨ་ནཱ་ལུ་ཏེ་ད་རྩྭ་མཁན་བཀྲ་ཤིས་ལུ་བཀྲ་ཤིས་ང་ལ་རྩྭ་ཞིག་མྱུར་དུ་སྦྱིན། དེ་རིང་ང་ལ་རྩྭ་ཡི་དོན་ཆེན་འགྱུར། དཔུང་དང་བཅས་པའི་བདུད་ནི་བཅོམ་ནས་སུ། བྱང་ཆུབ་ཞི་བ་དམ་པ་ཐོབ་པར་འགྱུར་ཟེར། ཏེ་ཀུན་མཁྱེན་རིན་པོ་ཆེ་གིས་ནཱ་ཨ་ནི་གསུངས་ཏེ་འདུག་པ་སྨོ་ལགས། ད་ཨ་ནི་དཔེ་ཆ་ཡོད་མི་འདི་ཚུ་གིས་དཔེ་ཆ་ནང་བལྟཝ་ད་ལགས། ཞེས་གསུངས་ནས་རྨ་བྱའི་མགྲིན་པའི་སྤུ་ལྟ་བུའི་རྩྭ་སྤར་གང་བླངས་ནས་བྱང་ཆུབ་ཀྱི་སྙིང་པོར་བྱང་ཆུབ་ཤིང་གི་ཤིང་སྟོང་བྱུང་ཞིང་ཟེར་འདུག་པ་ཤ་ནཱ་ལུ། སེང་གེའི་ཁྲི་སྟོང་བྱུང་ཞིང་གསུམ་ལ་བསྐོར་བ་མཛད་བཞིན་པ་ལ་བཞུགས་སོ་ཟེར་མི་ཆ་མཉམ་གཅིག་ཁར་བསྡུས་བཞག་མི་མས་ཨ་ནི། ད་ཨ་ནཱ་ལས་ཏེ་ད་ང་བཅས་ར་རྩྭ་ཀུ་ཤ་འདི་ཏེ་རྩྭ་མཁན་བཀྲ་ཤིས་ལས་ཏེ་རྩྭ་ཀུ་ཤ་འདི་ལེན། རྩྭ་ཀུ་ཤ་ཆག་པ་ཅིག་ཏེ་ད་རྩྭ་ཅིག་བཀྲ་ཤིས་ད་རིས་ང་ལུ་རྩྭ་ཅིག་གནང་། ཏེ་ད་རིས་ང་ལུ་རྩྭ་འདི་གིས་གནམ་མེད་ས་མེད་དོན་དག་ཆེན་པོ་སྒྲུབ་ནི་ཨིན་ཟེར། ཏེ་དཔུང་དང་བཅས་པའི་གི་བདུད་ཀྱི་སྡེ་འདི་ཚུ་ད་རིས་ང་གིས་བཅོམ་སྟེ་གི་སྦེ་ཏེ་བྱང་ཆུབ་དམ་པ་ཞི་བ་ཐོབ་ནི་ཨིན་ཟེར། ད་ཨ་ནི་རྩྭ་འདི་ཏེ་ད་བླངས། ཏེ་ད་རྩྭ་མཁན་བཀྲ་ཤིས་ལས་རྩྭ་འདི་ཡར་བཞེས་སྦེ་ཏེ་རྩྭ་མཁན་བཀྲ་ཤིས་ཀྱིས་ཏེ་ད་པུས་མོ་ས་བར་བཙུགས། ཏེ་ད་ནཱ་གིས་ར་བཞེས་པ་ཅིན་ཏེ་ངེའི་ཁ་ཐུག་ལས་ཏེ་ཞབས་ཏོག་སྦེ་ཕུལ་ནི་ཨིན་ཟེར། གཞན་ཁོ་རྩྭ་བཙོང་མི་གི་རྣམ་པ་ཨིན་མས་པ་ཏེ་སྨོ། རིན་ག་ནི་ཡང་མ་ལེན་མས། ཏེ་མ་པ་ལྷ་ཡི་དབང་པོ་བརྒྱ་བྱིན་ཨིན་པས། ཏེ་གུས་པ་དང་བཅས་པའི་གི་སྒོ་ལས་སྦེ་ཕུལ་ཡི་ཟེར་མས་པ་ལགས། ད་གུས་པ་བཅས་པའི་སྒོ་ལས་ཕུལ་ཞིནམ་ལས་ཏེ་དེ་ལས་ད་ལྟོ་ནཱ་ད་ཅི་ང་ཞུ་དོ་བཟུམ་སྦེ་ཕར་ཏེ་མཆོད་རྟེན་གྱི་སྒོ་ར་ནང་ལས་མར་འཛུལ་ཅི། ཏེ་ཁ་ཤར་ཁ་ཐུག་ཡོད་པའི་གི་ཏེ་འོད་ཟེར་འཕྲོ་བའི་གནྡྷོ་ལ་ཟེར་མི་འདི་ཨ་ནཱ་ལུ་ཏེ་བཞུགས། ཏེ་ད་ང་ཨ་ནཱ་ལུ་མ་པ་ཨ་ནི་མཛད་པ་12་རྒྱས་ཤིང་རྒྱས་པ་འདི་ཚུ་ནང་ལུ་ཨ་ནི་སྦེ་ར་འདུག་ལགས། ཧབ་ཏ་གཅིག་ད་ཨ་ནཱ་ལུ་མཉམ་པར་བཞག་སྟེ་གི་སྦེ་བཞུགསཔ་ད་ལུ་ཏེ་ནཱ་ང་བཅས་ཀྱི་ཀུན་མཁྱེན་ནང་གསུངས་ནུག་མས་སྨོ། ག་ཅི་ལོ། བྱང་ཆུབ་སྙིང་པོ་ཤིང་སྟོང་བྱུང་ཞིང་ཟེར། ད་ཨ་ནཱ་ལུ་བྱང་ཆུབ་ཀྱི་ཤིང་ཏེ་ངོ་མ་དང་རྫུན་མ་ད་ངོ་མ་འདི་ཕུད་རྡོག་གཅིག་གིས་གཅིག་གིས་མིན་ནུག་པ་ཏེ། ཏེ་བྱང་ཆུབ་ཀྱི་ཤིང་སྟོང་ཅིག་ཡོད་པས་ཟེར། ཨ་ནི་ནགས་ཚལ་བཟུམ་སྦེ། ད་ཨ་ནཱ་ལུ་ཏེ་སེང་གེ་གི་ཁྲི་སྟོང་ཡོད་ཟེར། ད་ཨ་ནི་འབདཝ་ད་ལུ་ཏེ་ད་སེང་གེ་གི་ཁྲི་ཏེ་སྟོང་འདི་དེ་ལས་ཏེ་ག་ཅི་ལོ་བྱུང་ཡི་གི་ཏེ་གསུམ་འདི་ལུ་ཕྱག་འཚལ་སྐོར་ར་རྐྱབ། བཞི་པ་འདི་ལུ་ཁོ་བཞུགས་དགོ་པ་ཏེ། ད་ཨ་ནི་སྦེ་འབདཝ་ད་ལུ་ཏེ་འོད་ཟེར་འཕྲོ་བའི་གནྡྷོ་ལ་ནང་བཞུགས། ཡར་ལས་སྐུ་ལས་འོད་ཟེར་འདི་ཚུ་འཕྲོས། ཏེ་བྱང་ཆུབ་ཀྱི་ཤིང་རྫུན་པ་འདི་ཚུ་ཆ་མཉམ་ར་འོད་ཟེར་གྱིས་མར་བཅོམ་འབད་ཞིནམ་ལས་ཏེ་བྱང་ཆུབ་ཀྱི་ཤིང་ངོ་མ་ཏེ་ཤིང་ཏེ་ག་ཅི་ལོ་ཨ་ཤྭཏྠ་ཟེར་སླབ་མས་པ། ད་ཨ་ནི་གི་རྩ་བ་ལུ་ཏེ་ད་སེང་གེ་གི་ཁྲི་སྟོང་ཡོད་པས་ཟེར་མི་ད་ཨ་ནི་གསུམ་ལུ་བསྐོར་བ་མཛད་ཞིནམ་ལས་ཏེ་བཞི་འབདཝ་ད་ལུ་ཨ་ནི་གི་ཐད་ལུ་ཏེ་རྩྭ་འདི་ཏེ་རྩྭ་མཁན་བཀྲ་ཤིས་ལས་ཏེ་ཉོ་མི་གི་ཏེ་རྩྭ་འདི་ཏེ་ཨ་ནཱ་ལུ་ཨ་ནི་སྦེ་ཏེ་བསྐོརཝ་ཅིག་ཏེ་རྩྭ་འདི་གིས་ཏེ་ཨ་ནི་སྦེ་གཡས་སྐོར་སྦེ་སྐོར་ར་རྐྱབ་སྟེ་གི་སྦེ་སྲབ་ཏུ་འདྲན་འདྲ་སྦེ་དེ་ལས་ཏེ་ རྟགས་འདི་ཚུ་ད་ང་བཅས་ར་རྟགས་དང་རྟེན་འབྲེལ་མས་པ་ཏེ་སངས་རྒྱས་ནི་གི། ད་ཨ་ནི་སྦེ་སྒྲུབ་ད་ལུ་ཏེ་དེ་ལས་བདག་ཅག་གི་སྟོན་པ་ཐུགས་མཉེས་ཡ། ད་འབདན་ད་ང་ཨ་ནི་གདན་འདི་གུ་ལུ་དེ་ལས་ཏེ་སྡོད་ཞིནམ་ཏེ་ད་ང་བཅས་ར་བསྐལ་པ་གྲངས་མེད་གསུམ་གྱི་རིང་ལུ་ཚོགས་བསགས་སྒྲིབ་པ་སྦྱང་མི་གི་ཐ་མ་ཏེ་ཟད་པ་དང་མི་སྐྱེ་བ་ཤེས་པའི་ཡེ་ཤེས་འདི་ད་རེས་རྟོགས་པར་འགྱུར་ནི་མས་མནོ་སྟེ་གི་སྦེ་དེ་ལས་ཏེ་ཐུགས་མཉེས། ཏེ་ད་ཞལ་ཤར་དུ་བསྒོར་ཏེ་གི་སྦེ་ཏེ་ད་སྐུ་དྲང་པོ་བསྲང་། དེ་ལས་ཏེ་ཨ་ནི་སྦེ་བཞག་པས་ཟེར་མས། ད་ཨ་ནི་སྦེ་ཏེ་བཞག་པའི་གི་སྐབས་དེ་ལུ་ང་བཅས་ཀུན་མཁྱེན་གྱི་གསུང་ནང་ལུ་འདུག་སྨོ་ལགས། ཀུན་མཁྱེན་གྱི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཀྱི་དཔེ་ཆ་ཡོད་མི་འདི་ཚུ་གིས་ཨ་ནཱ་གཟིགས་པ་ཅིན་སེང་གེའི་ཁྲི་སྟོང་པ་བྱུང་ཡི་གསུམ་ལ་བསྐོར་བ་མཛད་བཞིན་པ་ལ་ཟེར། ད་གསུམ་ལུ་བསྐོར་བ་མཛད་བཞི་པ་འདི་གུ་ལུ་ཏེ་བཞུགས། ད་ཨ་ནི་གི་སྐབས་ལས་ཏེ་རོགས་ད་ཨ་ནི་འདུག་པ་སྨོ། ལྔ་སྡེ་ནི་འདིའི་དཀའ་བ་སྤྱོད་པ་ལས་ཉམས་སོ་སྙམ་ནས་དེ་སྤངས་ཏེ་ཀ་ཤའི་ཡུལ་དྲང་སྲོང་ལྷུང་བ་རི་དྭགས་ཀྱི་ནགས་སུ་སོང་ཟེར། ད་ཁོ་རའི་གི་ཆ་རོགས་ཀུན་ཤེས་ཀཽཎྜི་ཡ་ན་ལ་སོགས་པ་ཏེ་ཁོ་ར་ལྔ་སྡེ་ཡོདཔ་སྨོ། ཏེ་དེ་ཚུ་གིས་ནི་ཁོ་མར་ལས་ཏེ་ད་བྲམ་ཟེ་ལེགས་སྐྱེས་མ་ལས་ཨོ་མའི་གི་འོ་ཐུག་འདི་ཚུ་བཞེས། གཞན་གྱིས་དྲངས་མི་གི་གསོལ་ཚོགས་འདི་ཚུ་བཞེས་པའི་སྒང་ལས་ད་ཁོ་དཀའ་ཐུབ་ལས་ཉམས་ཟེར། དྲང་སྲོང་གོའུ་ཏ་མ་དང་ང་བཅས་གཏམ་བསྲེ་བར་མི་བྱ། ཟས་མཉམ་དུ་ཟ་བར་མི་བྱ། འགྲོགས་པར་མི་བྱ་ཟེར། ད་དམ་བཅའ་ལེ་ཤ་འབད་དེ་གི་སྦེ་ཁོང་ཕར་ཏེ་ཡུལ་ཝཱ་ར་ཎཱ་སི་ལུ་ཡར་སོང་པ་ཏེ། ཏེ་ཨ་ནི་སྦེ་འབད་ཏེ་བདག་ཅག་གི་སྟོན་པ་ལུ་ཏེ་ད་རྩྭ་ཡི་གདན་འདི་ཏེ་ད་མར་བཏིང་། ཏེ་ཨ་ནི་གུ་ལུ་བཞུགསཔ་ད་ལུ་ཏེ་ད་གདན་འདི་བདག་གི་ལུས་འདི་སྐམ་པའམ། པགས་པ་རུས་པའི་ཚོགས་རྣམས་ཞི་གྱུར་ཀྱང་། བསྐལ་མང་རྙེད་དཀའི་བྱང་ཆུབ་མ་ཐོབ་པ། སྟན་འདི་ལས་ནི་འགུལ་སྐྱོད་མི་བྱའོ་ཟེར་དམ་བཅའ་དེ་ཨ་ནི་སྐབས་ལུ་སངས་རྒྱས་པའི་མཛད་པ་ཟེར་མི་སླབ་སྨ་རེ། ཨ་ནི་བརྒྱད་པ་འདི་ང་བཅས་ར་ཨ་ནི་བྱང་ཆུབ་སྙིང་པོ་གཤེགས་པའི་མཛད་པ་འདི། མཛད་པ་12་ཀྱི་ནང་ལས་མཛད་པ་བརྒྱད་པ་འདི། བྱང་ཆུབ་སྙིང་པོ་གཤེགས་པའི་གི་མཛད་པ་ཟེར་བརྩིཝ། ད་ཨ་ནི་ཆ་མཉམ་གྱིས་ག་ར་གཅིག་སྦེ་སངས་རྒྱས་པའི་མཛད་པ་དང་བྱང་ཆུབ་སྙིང་པོ་གཤེགས་པའི་གི་མཛད་པ་འདི་གཅིག་ཁར་སྦེ་བརྩི་ཡར་འོང་བ། ཏེ་དེ་གཉིས་གཅིག་ཁར་བརྩི་ད་པ་ཅིན་མཛད་པ་12་ཚང་མི་ཚུགས་པ་ཏེ་ལགས། ད་ཨ་ནི་གི་ཁྱད་པར་ཅིག་ཆུག་གོ། ད་ཨ་ནི་སྦེ་འབད་ཞིནམ་ལས་ད་ཨ་ནཱ་ལུ་ཏེ་ད་གདན་འདི་བདག་གི་ལུས་འདི་སྐམ་ཀྱང་རུང་། པགས་པ་རུས་པའི་ཚོགས་རྣམས་ཞི་ཀྱང་རུང་། བསྐལ་མང་རྙེད་དཀའི་བྱང་ཆུབ་མ་ཐོབ་པ། དེ་ལས་སྟན་འདི་ལས་ནི་འགུལ་སྐྱོད་མི་བྱའོ་ཟེར་ཏེ་གསུངས་ཞིནམ་ལས་ད་ཨ་ནཱ་ལུ་ཏེ་དམ་བཅའ་དགོ་པ་ཏེ་སྨོ་ཤིག། ཏེ་ད་ཇི་སྲིད་བླ་ན་མེད་པའི་བྱང་ཆུབ་ཀྱི་མ་ཐོབ་ཀྱི་བར་དུ་ལུ་ཏེ་ང་གིས་སྐྱིལ་ཀྲུང་འདི་ཏེ་མ་ནམ་ཡང་མི་བཤིག་ཟེར། ཏེ་ད་ཨ་ནི་ཏེ་ཨ་ནི་སྐྱིལ་ཀྲུང་བཞུགས་བཞུགས་ཀྱི་ནང་ཁོ་ན་གི་འདི་ད་ཨ་ནི་གི་མཛད་པ་འདི་མཛད་པ་བརྒྱད་པ་བྱང་ཆུབ་སྙིང་པོ་གཤེགས་པའི་གི་མཛད་པ་ཨིན་ལགས། ད་ཨ་ནི་ལུ་མཛད་པ་དགུ་པ་འདི་བདུད་ཀྱི་སྡེ་བཏུལ་བའི་གི་མཛད་པ་སྟོན་དགོ་པ་ལགས། མཛད་པ་དགུ་པ་འདི། མཛད་པ་12་ཀྱི་ནང་ལས་བྱང་ཆུབ་སྙིང་པོ་གཤེགས་པ་དང་ཟེར་མི་འདི་གི་མཛད་པ་བརྒྱད་པ་རྒྱུད་བླ་མ་ནང་ལས། དེ་ལས་བདུད་འདུལ་བཅོམ་དང་ཟེར་མི་འདི་གི་ད་མཛད་པ་དགུ་པ་བདུད་བཏུལ་བའི་མཛད་པ་འདི་ཨིན་ལགས། ད་ཨ་ནི་བདུད་འདི་ཏེ་ང་བཅས་ར་ཚེས་15་གི་ཚེ་ཨིན་སྨོ་ཤིག་ལགས། ད་ཚེས་ཟླཝ་བཞི་པའི་གི་ཚེས་15་གི་ཚེ། ཏེ་ལ་ལུ་གིས་འབད་བ་ཅིན་ཚེས་14་གི་ཚེ་བདུད་བཏུལ་15་ལུ་སངས་རྒྱས་ཀྱི་སྦེ་ཟེར་མས་པ། ད་དེ་རུང་ཕར་རྩིས་ཀྱི་ནང་ལས་འབད་ས་ཅིག་རུང་ཁོང་ར་གི་ཨ་ནི་ཏེ་དུས་ཚོད་ཀྱི་རྩིས་རི་མོ་འདི་ཚུ་ཡར་ལས་མར་རྐྱབ་ད་ལུ་དེ་སྦེ་ཨིན་མི་ལོ་རྒྱུས་མིན་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ད་དགུ་པ་བདུད་བཏུལ་བའི་མཛད་པ་ནང་ལུ་ཀུན་མཁྱེན་ནང་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་དེ་ནས་སྲོད་ལ་བདུད་ལས་མ་རྒྱལ་བ་དག་འཚང་རྒྱ་བ་མི་རིགས་སོ་སྙམ་ནས་སྨིན་མཚམས་ནས་བདུད་ཀྱི་དཀྱིལ་འཁོར་འཇོམས་པའི་འོད་ཀྱིས་སྟོང་གསུམ་ཁྱབ་པར་མཛད་པ་ལས་ཟེར། ད་ཨ་ནཱ་ལུ་ཏེ་ད་དང་པ་ར་ང་བཅས་ར་བདུད་ཀྱི་སྡེ་འདི་ཚུ་མ་བཅོམ་མ་ཏེ་སངས་རྒྱས་མི་ཚུགས་ཟེར། ད་ཨ་ནི་སངས་རྒྱས་ནི་གི་དོན་དག་ལུ་བདུད་ཀྱི་སྡེ་འདི་བཏུལ་དགོ་པས། ད་བདུད་ཀྱི་སྡེ་འདི་བཏུལཝ་ད་ལུ་ད་བདུད་འདི་ཚུ་གིས་ཧ་གོ་དགོ་པས་ཏེ། ད་ཨ་ནི་སྦེ་ཧ་གོ་ནི་གི་ཆེད་དུ་ལུ་དེ་ལས་སྲོད་ལ་ཟེར་གོ་ལས་ཏེ་ང་བཅས་ར་ཚེས་15་གི་ཏེ་ཕྱི་རུ་གནམ་ས་རུབ་སོ་རུབ་ཅིག་ཁར་ཨིན་ལགས། སྲོད་ཟེར་མི་འདི། ད་ཨ་ནི་ལུ་ཏེ་བདུད་ལས་མ་རྒྱལ་བ་ང་སངས་མི་རྒྱས་མནོ་སྟེ་གི་སྦེ་ཏེ་དེ་ལས་སྨིན་མཚམས་ལས་ཏེ་ད་བདུད་ཀྱི་དཀྱིལ་འཁོར་འཇོམས་པ་ཟེར་མི་འོད་ཟེར་ཏེ་སངས་རྒྱས་ཀྱི་ནང་སྨིན་མཚམས་ལས་སྨིན་མཚམས་ཟེར་བ་ཅིན་ཨ་ནི་སྤྱན་གཉིས་ཀྱི་བར་ན་ཁོ་ལུ་ཡར་དཔྱལ་བའི་གི་ཏེ་ལྷ་པ་གི་སྤྱི་ཏོག་གུ་ཡར་གུ་ལུ་འཛོམས་ནང་ལུ་ཕོག་པས་ལགས། ད་ཨ་ནཱ་ལས་འོད་ཟེར་འཕྲོས་པའི་ཤུལ་ལས་དེ་ལས་ཏེ་སེམས་ཅན་ཏེ་ད་ཀུན་མཁྱེན་གྱི་ནང་ན་སྦེ་གསུངས་ཏེ་འདུག་པ་སྨོ། སེམས་ཅན་དག་པ་བསྐལ་མང་སྤྱད་སྤྱོད་པ། ཟས་གཙང་སྲས་པོ་རྒྱལ་སྲིད་རབ་སྤངས་ཏེ། ཕན་ཕྱིར་བདུད་རྩི་མངོན་པར་འདོད་པས་བྱུང་། ཤིང་དྲུང་འོང་གིས་དེ་རིང་མགྲིན་པར་གྱིས་ཟེར་བའི་སྒྲ། ད་ཨ་ནི་བདག་ཅག་གི་སྟོན་པའི་གི་ད་མཛོད་སྤུ་ལས་སྨིན་མཚམས་ལས་འོད་ཟེར་འཕྲོས་པའི་ཤུལ་ལས་ཏེ་བདུད་ཀྱི་སྡེ་ཐམས་ཅད་གཉིད་སད། ད་ག་ར་ཏེ་ད་ཝའི་ད་རིས་འབདན་ཏེ་གཞན་དང་མ་འདྲཝ་ཅིག་འབད་དོ་སྨ་རེ་ཟེར། ཏེ་ག་དེ་སྦེ་ཨིན་ན་ཟེར། ཏེ་ད་ཨ་ནི་སྦེ་ག་ར་སྤྲང་སྤྲིང་ཐལ་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་སྒྲ་ག་དེ་སྦེ་བྱུང་ཡི་ཟེར་བ་ཅིན་ཏེ་ད་ཨ་ནི་གི་འོད་ཀྱི་སྒྲ་དེ་ལས་ཏེ་སེམས་ཅན་དག་པ་བསྐལ་མང་སྤྱད་སྤྱོད་པ་ཟེར། ད་སེམས་ཅན་ལས་དག་པ་བསྐལ་པ་མང་པོ་གི་བར་དུ་ལུ་དཀའ་བ་སྤྱད་པ། ཏེ་ད་རྒྱལ་པོ་ཟས་གཙང་གི་སྲས་གཞོན་ནུ་དོན་ཀུན་གྲུབ་པ་དེ་ཧེ་མ་རྒྱལ་སྲིད་སྤངས་རབ་ཏུ་བྱུང་། ལོ་དྲུག་དཀའ་བ་སྤྱད་དེ་གི་སྦེ་ཏེ་ད་རིས་སངས་རྒྱས་ནི་མས་ཟེར། ཕན་ཕྱིར་བདུད་རྩི་མངོན་པར་འདོད་པས་བྱུང་ཟེར། ད་རིས་སངས་རྒྱས་ནི་མས། ད་སངས་རྒྱས་ནི་གི་དོན་དག་ལུ་ཤིང་དྲུང་འོང་གི་ཟེར། ད་ནཱ་བྱང་ཆུབ་ཤིང་གི་རྩ་བ་ལུ་སངས་རྒྱས་ནི་སྦེ་མཐོང་ནུག། ད་ད་རིས་འབདན་ང་བཅས་ཆ་ཁྱབ་རིག་པ་སྒྲིམ་དགོ་སྨ་རེ་ཟེར། ཁོ་སངས་མ་པ་ལས་རྒྱས་བཅུག་ནི་མི་འོང་ཟེར། ད་ཨ་ནི་སྦེ་ཏེ་ད་ཞེས་པའི་གི་སྒྲ་ད་ཨ་ནི་འདི་ཚུ་བྱུང་ནུག་པ་སྨོ། ད་ཨ་ནི་སྦེ་འབད་བའི་སྐབས་དེ་ལུ་ད་ང་བཅས་ར་བྱང་ཆུབ་སེམས་དཔའ་ད་ལོ་འབད་བ་ཅིན་ང་བཅས་ཀྱིས་ད་རུང་མར་ཨ་ནི་ང་ད་རེས་ནངས་པ་ཏེ་རྩིས་ཀྱི་ལུགས་ལས་འབད་ཏེ་ད་རྩིས་ཀྱི་ནང་ལས་འབདཝ་ད་ལུ་བྱང་ཆུབ་སེམས་དཔའ་འདི་སངས་རྒྱས་པའི་སྐབས་ལུ་ང་བཅས་ར་ཡེ་ཤུ་གི་ལོ། ད་རེས་ནངས་པ་ང་བཅས་ཀྱི་ང་བཅས་ནཱ་འབྲུག་པའི་མི་འདི་ཚུ་གིས་ཏེ་ག་ཨིན་མཐོང་ཨིན་མ་ཤེས་པར་གནམ་ལོ་ཟེར་སླབ་ནི་འདུག་པ་སྨོ། གནམ་ལོ་2022ཟེར། གནམ་ལོ་མེན་མ་ཤེས་ན་ཡེ་ལོ། ཡེ་ཤུ་གི་ལོ་ཨིན་མས་པ་ངོ་མ་འདི། ཏེ་ད་རེས་ནངས་པ་འཛམ་གླིང་སྤྱིར་བཏང་གི་ཏེ་འབདཝ་ད་ལུ་སྤྱི་ལོ་ཟེར་སླབ་མས། རོགས་ཕྱི་གླིང་པའི་གི་ལུགས་སྲོལ་ལས་རྩིས་ལོ་འབད་ནི་འདི་གིས་ཕྱི་ལོ་ཟེར་སླབ་མས། ཏེ་ཨིང་ལིཤ་གི་ལུགས་སྲོལ་ལས་རྩིས་ནི་འདི་གིས་ཨིང་ལོ་ཟེར་སླབ་མས་སྨོ། ད་ག་དེ་སྦེ་ཨིན་རུང་དོན་དག་ངོ་མ་འདི་ཡེ་ཤུ་མ་ཤི་ཀ། ཡེ་ཤུ་མ་ཤི་ཀ་གི་སངས་ག་ཅི་ལོ་ཁོ་ཤི་ཚརཝ་གི་ད་དཔེར་ན་ལུ་བི་ཕོར་ཡེ་ཤུ་མ་ཤི་ཀ་ད་ཨཕ་ཊར་ཟེརཝ་ད་ལུ་བི་སི་དང་དེ་ལས་ཨེ་ཌི་ཟེར་འདུག་པ་ཏེ་སྨོ། ལོ་རྩི་ཐངས་འདི། ད་ད་རེས་ནངས་པ་ང་བཅས་ཀྱི་རྩི་ཐངས་འདི་ཨ་ནི་བི་སི་ཟེར་བ་ཅིན་བི་ཕོར་ཇི་སཱས་ཀརའིསཊ་གི་ཏེ་ཁོ་མ་བྱུང་མི་གི་ཧེ་མ་རུ་ལོ་ཅིག་རྩི་ནུག་པ། ད་ཨ་ནི་བི་ཕོར་མས་བི་སི། ཏེ་ད་རེས་ནངས་པ་ང་བཅས་རྩི་མི་འདི་ཏེ་ཨེ་ཌི་མས། ཨཕ་ཊར་ཇི་སཱས་ཀརའིསཊ་གི་ཌེཐ། ད་ཇི་སཱས་ཀརའིསཊ་ཏེ་ད་དགོངས་པ་རྫོགས་ཚརཝ་ད་གི། ད་ཨ་ནི་ཨེ་ཌི་གི་ལོ་འབད་བ་ཅིན་ཏེ་ད་ང་བཅས་ཀྱི་ཡེ་ཤུ་གི་ལོ་ཡི་གི་ལོ་1102གི་ཧེ་མ་ཨིན་མས་ལགས། ད་ང་བཅས་ཀྱི་བསྟན་རྩིས་ནང་ལས་འབདཝ་ད། ད་ཨ་ནི་བདག་ཅག་གི་སྟོན་པ་དགུང་ལོ་35། དེ་ལས་གནམ་ལོ་འབད་བ་ཅིན་གནམ་བྱཱར་ས་ཁྱི་མས། ཏེ་ད་ཟླཝ་འབད་བ་ཅིན་ས་ག་ཟླ་ཡི་གི། ཏེ་ད་ལ་ས་ག་ཟླཝ་ཟེར་མི་ལ་ལུ་ཅིག་གིས་ཏེ་ད་བདག་ཅག་གི་སྟོན་པ་ཏེ་སངས་རྒྱས་པའི་གི་སྐབས་ལུ་ཏེ་མར་ལས་ས་སྦུག་ལས་ག་ར་གིས་སྦེ་དེ་ལས་ཏེ་ང་བཅས་ར་ས་ཡི་ལྷ་མོ་བརྟན་མ་ཡར་ཐོན་ཐོནམ་འབད་ནི་འདི་གིས་ས་ག་ཟེར་སླབ་ཨིན་ཟེར་དེ་སྦེ་མེན་མས། རོགས་དེ་ནང་ལུ་སྐརམ་ས་ག་མས་པ། ཟླཝ་བཞི་པའི་ཚེས་15ལུ་ཨ་ནི་ཕོག་པ་སྐརམ་ལས་བརྟེན་ཏེ་གིས་ས་ག་ཟླཝ་ཟེར་བརྗོད་བརྗོདཔ་ཨིན་པས་པ། ད་ཨ་ནི་སྐརམ་ས་ག་ཏེ་ད་ཕོག་པའི་གི་ཟླཝ་བཞི་པའི་གི་ཚེས་15གི་ཉིནམ་ལུ་ཏེ་ད་ཧེ་མ་བྱང་ཆུབ་ཤིང་གི་དྲུང་ལུ་བྱོན། ཏེ་དེ་ནང་ལུ་རྩྭ་ཡི་གདན་བཏིང་ཨ་ནི་གུ་བཞུགས། ད་ཨ་ནཱ་ལས་ཏེ་ད་དང་པ་ར་བདུད་ཀྱི་སྡེ་བཅོམ་དགོ་པ། ཏེ་མར་གདན་གུ་བཞུགས་ཚརཝ་ཅིག་ཏག་ཏག་མར་ང་བཅས་ར་ནཱ་ཆོས་སྐད་ཁར་སྡོད་དོ་བཟུམ་སྦེ་ཨ་བོ་གདན་གུ་བཀལ་ཚརཝ་ཅིག་མར་ནམ་མཁའ་ལ་ཟེར་འགོ་བཙུགས་དོ་བཟུམ་སྦེ་བཙུགས་ནི་མེན་མས་པ། སངས་རྒྱས་ནི་མེན་མས། ད་ཨ་ནཱ་ལུ་དང་པ་བདུད་ཀྱི་སྡེ་བཅོམ་དགོ་པས་ལགས། ཨ་ནི་རྩྭ་ཀུ་ཤ་གི་གདན་གུ་ལུ་ཏེ་ད་གདན་འདི་བདག་གི་ལུས་འདི་སྐམས་ཀྱང་རུང་། པགས་པ་རུས་པའི་ཚོགས་རྣམས་ཞིག་ཀྱང་རུང་ཟེར་མི་གི་དམ་བཅའ་འདི་གིས་སྦེ་དེ་ལས་ཏེ་སྨིན་མཚམས་ལས་འོད་ཟེར་འཕྲོས། བདུད་ཀྱི་སྡེ་འདི་ཚུ་ཆ་མཉམ་ར་བསྐུལ། ད་ཨ་ནི་བསྐུལ་བའི་སྐབས་དེ་ལུ་ད་ང་བཅས་ར་གི་གླིང་བཞིའི་འདོད་ཁམས་དབང་ཕྱུག་གི་ཏེ་ད་བདག་པོ་འདི་ཏེ་གཞན་འཕྲུལ་དབང་བྱེད་ནང་ཡོད་པས་ཡ། ད་ལྟོ་གཞན་འཕྲུལ་དབང་ཕྱུག་ཟེར་མི་འདི་ང་བཅས་ར་འདོད་ལྷ་རིགས་དྲུག་གི་ནང་ལས་ད་མཐོ་ཤོས་འདི་གཞན་འཕྲུལ་དབང་བྱེད་སྨོ་སྨོ། ད་ཨ་ནི་གཞན་འཕྲུལ་དབང་བྱེད་ནང་ལུ་ད་ལྟོ་ཏེ་ད་ང་བཅས་ར་གི་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་ཟེར་མི་འདི་ཡང་ནང་ལུ་བཞུགས་ཏེ་ཡོདཔ་མས། ད་ཨ་ནི་ཁོ་ཏེ་ཆ་མཉམ་ར་ང་བཅས་ར་གི་ནཱ་འདོད་པའི་གི་ཁམས་ནང་ཡོད་མི་གི་ཏེ་བདུད་སྡིག་ཅན་ཏེ་ད་བར་དུ་གཅོད་པའི་གི་ཆོས་ད་དཀར་པོ་གི་ཆོས་བར་དུ་གཅོད་པ་སེམས་ཅན་དེ་དག་ཐམས་ཅད་གཏི་མུག་གི་རྨོངས་མ་རིག་པའི་གི་མུན་པའི་ནང་ལུ་འཐུམས་ཏེ་བཞག་མི་འདོད་ཆགས་ཀྱི་གཞན་དབང་དུ་གྱུར་སྡོད་མི་ཆ་མཉམ་བདུད་དགའ་རབ་དབང་ཕྱུག་གི་འཕྲུལ་ལས་ཨིན་ཟེར་བ། འདོད་པའི་གི་མདའ་ལྔ་ཡ་ལ་མ་ཏེ་ད་ང་བཅས་ར་མྱོས་པར་བྱེད་པ་མགུ་བར་བྱེད་པ་ཟེར་ཨ་ནི་འདོད་པའི་མདའ་ལྔ་ཡོདཔ་ལགས། ཨ་ནི་མདའ་འདི་ཉིནམ་རེ་ལུ་ཁོ་གིས་ཨ་ནི་ང་བཅས་ཀྱི་འདོད་ཁམས་ནང་ལུ་ཏེ་བདུད་དགའ་རབ་དབང་ཕྱུག་གིས་མདའ་སྟོང་ཕྲག་རེ་བཏང་མི་ཟེར་མས་པ། མེ་ཏོག་གི་མདའ། ཨ་ནི་མདའ་འདི་ག་ཕོག་མི་སེམས་ཅན་འདི་གི་རྒྱུད་ལུ་ཏེ་ང་བཅས་ར་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་འདི་ཚུ་རྒྱས་ཏེ་གི་སྦེ་ཐར་པའི་གི་ལམ་ལས་ལོག་སྟེ་ངན་སོང་གི་རྒྱུ་སྒྲུབ་སྟེ་འགྱོ་ཡི་ཟེར་ཏེ་ཨ་ནི་སྦེ་བཤད་དེ་ཡོད་པས་ལགས། ད་ཨ་ནི་ད་འདོད་ཁམས་ཀྱི་བདག་པོ་འདི་ད་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་ཨིན་པས་ལགས། གཞན་འཕྲུལ་དབང་བྱེད་ནང་བཞུགས་ཏེ་ཡོད། ད་ཨ་ནི་ད་བདུད་སྡིག་ཅན་དགའ་རབ་དབང་ཕྱུག་འདི་ཨིན། ད་ཁོ་ད་རྒྱལ་ཁོ་ལས་རྒྱལ་མ་ཚུགས་པ་ཅིན་བདུད་ལས་མ་རྒྱལཝ་མས། ཏེ་ང་བཅས་ར་དམག་རྐྱབ་པའི་གནས་སྐབས་ནང་ལུ་ཡང་ཏེ་རྒྱལ་པོ་ལས་རྒྱལ་དགོ་པ་ཏེ། ཏེ་རྒྱལ་པོ་ལས་མ་རྒྱལ་བར་དམག་ཕལ་པ་ལས་རྒྱལ་དགོ་པ་གིས་དམག་གི་རྒྱལ་ཁ་ཐོབ་པའི་གི་གྲས་མི་ཚུད་ཟེར་མས་པ་སྨོ། ཨ་ནི་བཟུམ་སྦེ་ད་བདུད་སྡིག་ཅན་ལས་རྒྱལ་དགོ་པ་ཅིན་ཏེ་བདུད་ཐམས་ཅད་ཀྱི་རྒྱལཔོ་འདི་ཏེ་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་མས། ད་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་ལས་མ་རྒྱལ་བ་ཅིན་ཏེ་ད་བདུད་ལས་རྒྱལ་ཡི། ད་ང་བཅས་ར་རྒྱལ་བ་ཟེར་མི་གི་མཚན་འདི་མི་ཐོབ་པས། སངས་ཡང་རྒྱས་མི་ཚུགས་པས། ད་ཨ་ནི་སྦེ་འབད་ནི་འདི་གིས་ད་ཨ་ནི་ད་ཅིག་ཁར་གཡུལ་སྤྲད་དེ་གི་སྦེ་ཏེ་གཡུལ་སྤྲད་ཟེར་བ་ཅིན་དམག་རྐྱབ། ཏེ་འདོད་ཁམས་ཏེ་དམག་ཟེརཝ་ད་ད་རེས་ནངས་པ་ཡང་ར་ཤི་ཡ་དང་ཡུ་ཀེ་རེན་གྱི་བཟུམ་སྦེ་མེན་མེན་མས། ཏེ་སྤྱིར་བཏང་གི་ང་བཅས་ར་ཏིང་ངེ་འཛིན་གྱི་སྟོབས་ཀྱིས་སྦེ་དེ་ལས་ཏེ་བྱམས་པའི་གི་དམག་གིས་སྦེ་ཏེ་ད་བདུད་ཀྱི་སྡེ་ཕམ་ནི་མ་གཏོགས་ཅིག་པོ་ཏེ་ད་སྟོབས་རྐྱབ་སྟོབས་དང་རྐྱབ་སྦེ་ཏེ་ཕམ་ནི་ལོ་རྒྱུས་མེན་མས། ཏེ་ད་ང་བཅས་ར་ཨ་མདོ་དགེ་འདུན་ཆོས་འཕེལ་གྱིས་བདག་ཅག་གི་སྟོན་པ་ལུ་ཏེ་ད་བསྟོད་པ་ཕུལ་དོ་བཟུམ་སྦེ་ ཏེ་ད་བདུད་ཀྱི་མཚོན་ཆ་རྩུབ་མོ་དག་ལ་འཇམ་མཉེན་མེ་ཏོག་ལན་དུ་འཐོར་ཟེར་ཡོདཔ་སྨོ། ད་ཨ་ནི་འདི་ཚུ་ཏེ་ད་བྱམས་པའི་གི་མཚོན་གྱིས་སྦེ་ཏེ་ད་བཏུལ་དགོ་པས་ཕར། བྱམས་པ་དང་སྙིང་རྗེ་གི་མཚོན་གྱིས་སྦེ་བདུད་ཀྱི་སྡེ་དེ་དག་ཐམས་ཅད་ཕམ་པར་བྱས་ནི་ཨིན། ཏེ་ང་བཅས་ཀྱི་དྲིན་ཅན་རྩ་བའི་བླ་མ་དགེ་འདུན་རིན་ཆེན་གྱི་བསེ་རུ་གི་གཏམ་ནང་ལུ་ཡང་ཏེ་ད་འདོད་ཆགས་རི་དྭགས་བག་ཡོད་བདེ་མོས་སྨྲས། ཞེ་སྡང་སེང་གེ་ཞེ་སྡང་གཅན་གཟན་བཟོད་པའི་ང་རོས་བཅོམ། དེ་ལས་གཏི་མུག་གླང་ཆེན་ཡེ་ཤེས་མཆེ་ཡིས་བཏུལ། བཅོམ་ལྡན་སེང་གེ་དེ་ལ་ཕྱག་འཚལ་ལོ་ཟེར་ཨ་ནི་སྦེ་གསུངས་ཏེ་ཡོད་པས་ལགས། ད་ཨ་ནི་འབདཝ་ད་ང་བཅས་འདོད་ཆགས་ཞེ་སྡང་གཏི་མུག་གསུམ་འདི་འབདཝ་མ་པ་ངོ་མ་འདི། ད་ཨ་ནི་འདི་ཚུ་ཆ་མཉམ་ར་ཏེ་ད་འདོད་ཆགས་ཀྱི་རི་དྭགས་འདི་ཏེ་ད་བག་ཡོད་ཀྱི་བདེ་མོ་གིས་སྨྲས། ཞེ་སྡང་གི་གཅན་གཟན་འདི་བཟོད་པའི་ང་རོ་གིས་བཅོམ། གཏི་མུག་གི་གླང་ཆེན་འདི་ཡེ་ཤེས་ཀྱི་མཆེ་བ་གིས་སྦེ་གཉིས་མེད་ཡེ་ཤེས་རྟོགས་པའི་གི་མཆེ་བ་གིས་བཅོམ་འདི་ལུ་ཏེ་ད་བཅོམ་ལྡན་འདས་ལུ་སེང་གེ་ཟེར་བཅོམ་ལྡན་ཤཱཀྱའི་སེང་གེ་ཟེར་ཏེ་མཚན་ཞུ་མི་འདི་དེ་ཨིན་མས། ད་ཨ་ནི་བདུད་ཀྱི་སྡེ་ལས་ཕར་རྒྱལ་བར་བྱེད་པའི་ཆེད་དུ་ལུ་ཏེ་འདོད་ཁམས་ཀྱི་བདག་པོ་གཞན་འཕྲུལ་དབང་བྱེད་ནང་བཞུགས་མི་ཏེ་བདུད་དགའ་རབ་དབང་ཕྱུག། ད་ཁོ་ད་གཡུལ་བཀྱེས་ཏེ་གི་སྦེ་ཏེ་ཁོ་ལས་མ་རྒྱལ་བ་ཅིན་ཏེ་བདུད་ཀྱི་སྡེ་ལས་རྒྱལ་མི་ཚུགས་ཟེར་ཏེ་ཐུགས་བཞེད་གནང་སྟེ་གི་སྦེ་དེ་ལས་ད་བདུད་ཀྱི་སྡེ་འདི་ཚུ་ཏེ་ད་ང་སངས་རྒྱས་ནི་ཨིན་ཟེར་ཁོང་གིས་ཧ་གོ་ནི་གི་དོན་དག་ལུ་ཏེ་སྨིན་མཚམས་ལས་ཏེ་མཛོད་སྤུ་ལས་འོད་ཟེར་འཕྲོས། བདུད་ཀྱི་སྡེ་འདི་ཚུ་ཆ་མཉམ་ར་འཇོམས་པ་ཟེར་མི་གི་སྟོང་གསུམ་གྱི་སྟོང་པ་ཆེན་པོའི་འཇིག་རྟེན་གྱི་ཁམས་ཁྱབ་པའི་གི་འོད་ཟེར་བཀྱེ་འབདཝ་ད་ལུ་ཏེ་བདུད་འདི་ཚུ་ཆ་མཉམ་ར་འཇིགས་སྐྲག་ལངས། ཡ་ད་འབདན་ད་རྒྱལ་པོ་ཟས་གཙང་གི་སྲས་ད་ནཱ་འདུག་པ་སྨོ། སེམས་ཅན་དག་པ་སྐལ་མང་སྤྱད་སྤྱོད་པ། ཟས་གཙང་སྲས་པོ་རྒྱལ་སྲིད་རབ་སྤངས་ཏེ། ཕན་ཕྱིར་བདུད་རྩི་མངོན་པར་འདོད་པས་བྱུང་། ཤིང་དྲུང་འོང་གིས་དེ་རིང་འགྲིམ་པར་བགྱི་ཟེར་མི་གི་སྒྲ། ད་ཨ་ནི་སྦེ་ཏེ་བདུད་འདི་ཚུ་ཆ་མཉམ་ར་ཏེ་ད་འཚབ་འཚུབ་ཏེ་ད་རེས་འབདན་ད་ག་ཅི་ལོ་རྒྱལ་པོ་ཟས་གཙང་གི་སྲས་ཏེ་གཞོན་ནུ་དོན་ཀུན་གྲུབ་པ་སངས་རྒྱས་ནི་མས། ད་ང་བཅས་མར་འགྱོ་བར་ཆད་རྐྱབ་དགོ་པས་ཟེར། ད་ང་བཅས་ཀྱིས་ད་རེས་ད་རྩ་འགྲིམ་མ་ཚུགས་པ་ཅིན་འབདན་དེ་ལས་ཏེ་ད་ཁོ་སངས་རྒྱས་ནི་མས་སྨ་རེ་ཟེར། ད་ཨ་ནི་སྦེ་འབད་ཞིནམ་ལས་དེ་ལས་ཏེ་ཁོང་ཆ་ཁྱབ་དེ་ལས་ཏེ་བདུད་ཀྱི་སྡེ་ཆ་མཉམ་ར་གཅིག་ཁར་འོང་སྟེ་གཅིག་ཁར་དམག་བྱེ་བ་སྟོང་སྦེ་བྱེ་བ་བྱེ་བ་ཏེ་ཁྲག་ཁྲིག་སྦེ་ཏེ་ཨ་ནི་སྦེ་འོང་མི་གི་ལོ་རྒྱུས་མས། ད་ཨ་ནི་སྦེ་གི་སྐབས་དེ་ལུ་ཏེ་ཨ་ནི་སྟོན་པའི་གི་སྨིན་མཚམས་ལས་འོད་ཟེར་འཕྲོས། འོད་ཟེར་གྱི་རྟགས་དེ་གིས་ག་དེ་སྦེ་བྱུང་ཡི་ཟེར་བ་ཅིན་སྤྱིར་བཏང་གི་ཏེ་བདུད་ལུ་ཏེ་ད་སྤྱིར་བཏང་གི་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་ལུ་ཏེ་ཁོ་རྒྱལ་མཚན་གཉིས་ཡོད་པས་ཟེར་མས་པ་ཁོ་ལུ། ཏེ་རྒྱལ་མཚན་གཉིས་ཡོདཔ་ད་ལུ་ཏེ་ད་དོགས་པའི་གནས་ཀྱི་ག་ཅི་ལོ་དགའ་བའི་གནས་ཀྱི་རྒྱལ་མཚན་དང་དོགས་པའི་གནས་ཀྱི་རྒྱལ་མཚན་ཟེར་གཉིས་ཡོད་པས་ཟེར་མས། ད་ཨ་ནི་ཁོང་ལུ་གནམ་མེད་ས་མེད་ཀྱི་ནཱ་འཇིག་རྟེན་གྱི་ཁམས་འདི་ནང་ལུ་ཏེ་སྡིག་པ་འདི་ཚུ་ཡར་འཕེལ། མི་འདི་ཚུ་ཏེ་དེ་ལས་ང་བཅས་ར་འདོད་ཆགས་ཞེ་སྡང་གཏི་མུག་འདི་ཚུ་ཡར་རྒྱས། ད་ཨ་ནི་འབད་བའི་སྐབས་ལུ་ཁོང་ཨ་ནི་དགའ་བའི་གནས་ཀྱི་རྒྱལ་མཚན་འདི་ཏེ་གནམ་མེད་ས་མེད་ཀྱི་ཡར་ཨ་ནི་སྦེ་གཟི་བརྗིད་དང་ལྡན་པ་སྦེ་འོང་ནི་ཡོད་པས་ཟེར། ད་དེ་ལས་ནཱ་ང་བཅས་ར་འཇིག་རྟེན་གྱི་ཁམས་འདི་ནང་ལུ་དཀར་ཕྱོགས་དབུ་འཕང་མཐོ། མི་འདི་ཚུ་ཆོས་ལུ་ཞུགས། དགེ་བ་ལུ་སྤྱོད། དེ་ལས་དེ་བཟུམ་སྦེ་བྱང་ཆུབ་སེམས་དཔའ་འདི་ཚུ་སངས་རྒྱས། ཨ་ནི་སྦེ་འབད་བའི་སྐབས་ལུ་འབད་བ་ཅིན་དོགས་པའི་གནས་ཀྱི་རྒྱལ་མཚན་ཟེར་མི་འདི་ཡར་ལོང་སྟེ་འོང་མི་ཟེར་འོང་སྟེ་རྒྱལ་མཚན་གཉིས་ཡོདཔ་ད་ལུ། ད་ཨ་ནི་གི་ཚེ་ནང་ལུ་བདག་ཅག་གི་སྟོན་པ་སངས་རྒྱས་རན་མི་གི་ཏེ་དུས་ནང་ལུ་ཏེ་དོགས་པའི་གནས་ཀྱི་རྒྱལ་མཚན་ཟེར་མི་འདི་པག་པ་འོང་མས་ཏེ། གཞན་ནི་ང་བཅས་ར་ཏེ་ད་མི་འདི་ཚུ་གནམ་མེད་ས་མེད་ཀྱི་ཏེ་ཉོན་མོངས་པའི་གི་གཞན་དབང་དུ་གྱུར། འཇིག་རྟེན་ནང་ལུ་ནག་ཕྱོགས་ཁ་དར་བའི་སྐབས་ལུ་འབད་བ་ཅིན་ད་ཨ་ནི་ཡར་དགའ་བའི་གནས་ཀྱི་རྒྱལ་མཚན་ཟེར་མི་འདི་པག་དོ་མས། ད་ཨ་ནི་དེ་ཚེ་ཟླཝ་བཞི་པའི་ཚེས་15་གི་ཚེ་བདག་ཅག་གི་སྟོན་པ་སངས་རྒྱས་རན་མི་གི་ཚེ་འབད་བའི་ཚེ་ཨ་ནི་དོགས་པའི་གནས་ཀྱི་རྒྱལ་མཚན་ཟེར་མི་འདི་པག་སྟེ་གི་སྦེ་ཝའི་ཏེ་ད་རིས་ཨིན་ན་གི་རྒྱལ་མཚན་འདི་ཏེ་གནམ་མེད་ས་མེད་པག་དོ་སྨ་རེ། ག་དེ་སྦེ་ཨིན་ན་ཟེར། དེ་ལས་ཏེ་བདུད་སྡིག་ཅན་འདི་ཚུ་གིས་བརྟག་ཞིབ་རྐྱབ་ད་ལུ་ཏེ་བྱང་ཆུབ་སེམས་དཔའ་འདི་གཞོན་ནུ་དོན་ཀུན་གྲུབ་པ་འདི་ཏེ་རྡོ་རྗེ་གདན་བྱང་ཆུབ་ཤིང་གི་དྲུང་ལུ་ད་ད་རིས་སངས་རྒྱས་ནི་ཨིན་མས་ཟེར། ད་ཨ་ནི་གི་རྟགས་པ་ལས་བརྟེན་མཐོང་། དེ་ལས་ད་ད་འབདན་དེ་སྦེ་མེན་མས་ཟེར། ད་ཁོ་ལུ་བར་ཆད་རྐྱབ་དགོ་ཟེར། ཏེ་ཧེ་མ་ར་ཏེ་བདུད་ཀྱི་རྫུ་འཕྲུལ་གྱིས་སྦེ་འབད་ཞིནམ་ལས་བདག་ཅག་གི་སྟོན་པ་ནཱ་བྱང་ཆུབ་ཀྱི་ཤིང་གི་རྩ་བ་ལུ་ཏེ་རྩྭ་ཀུ་ཤ་གི་གདན་གུ་ལུ་བཞུགས་སྦེ་སྐྱིལ་ཀྲུང་གིས་སྦེ་ཏེ་སངས་རྒྱས་ནི་འབདཝ་ད་ལུ་དེ་ལས་ཏེ་བདུད་ཀྱིས་བར་ཆད་རྐྱབ་ནི་སྦེ་ཧེ་མ་ར་ཏེ་བདུད་ཀྱི་རྫུ་འཕྲུལ་གྱིས་སྦེ་དེ་ལས་ཏེ་ཕར་གྲོང་ཁྱེར་སེར་སྐྱ་ཁོ་རའི་གི་ཡབ་ཟས་གཙང་གིས་བཏང་བཏངམ་བཟུམ་སྦེ་ཏེ་ཡི་གུ་ཅིག་བསྐྱལ་བར་བཏང་བཏངམ་ཨིན་གསུངས་མས། ཡི་གུ་འདི་ནང་ལུ་ག་དེ་སྦེ་བྲིས་ནུག་ཟེར་བ་ཅིན་དེ་ལས་ཏེ་ཕར་ལས་ཚུར་བཏང་བཏངམ་ཨིནམ་བཟོ་སྟེ་གི་སྦེ་ད་གྲོང་ཁྱེར་སེར་སྐྱ་འདི་ད་ལྷ་སྦྱིན་གྱིས་དབང་ད་ཡི་ཟེར། ཏེ་ཕོ་བྲང་རྒྱལ་པོའི་ཕོ་བྲང་འདི་བཅོམ་ད་ཡི་ཟེར། ད་ཤཱཀྱ་འདི་ཚུ་གནམ་མེད་ས་མེད་ཀྱི་ད་གནམ་མེད་ས་མེད་ཀྱི་གྲོགས་སྦེ་ཏེ་ཕི་ནང་ལུ་ཏེ་ལྷས་སྦྱིན་གྱིས་གནམ་མེད་ས་མེད་གདུག་རྩུབ་སྟོན་ནི་ཨ་ནི་སྦེ་འབད་དོ་ཟེར། ད་ཨ་ནི་འབདཝ་ད་ལུ་ད་ཁྱོད་ད་རིས་ནཱ་ཉམས་དགའ་ཏོག་ཏོ་སྦེ་དེ་སྦེ་སྡོད་ནི་གི་དུས་ཚོད་མེན་ཟེར། ད་སངས་རྒྱས་མ་བཅུག་ནི་གི་ཐབས་ཤེས་མེད་པ། ད་ཨ་ནི་སྦེ་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་བདག་ཅག་གི་སྟོན་པ་གིས་མཁྱེན་མ་དེ་དེ་ཨིན་མས། ཏེ་ད་དེ་བདུད་ཀྱི་བར་ཆད་ཨིན་ཟེར། ད་བདག་ཅག་གི་སེམས་དཔའི་ཐུགས་དགོངས་ལུ་ཏེ་ད་ང་བཅས་ར་ད་ད་རིས་སངས་རྒྱས་པའི་གི་དུས་ཚོད་འདི་ནང་ལུ་རིག་པ་སྒྲིམ་དགོ་གོ་ཟེར། ག་ཅི་སྨོ་ཟེར་བ་ཅིན་ཏེ་ད་འདོད་པ་ལ་འདུན་པ་ཟེར་བ་ཨིན་གྱི་རྒྱལ་སྲིད་འདི་ག་དེ་སྦེ་ཡོདཔ་ཨིན་ན་སྨོ། ཏེ་ད་རིས་ཁོ་གིས་ཏེ་ད་དེ་བཟུམ་འབད་དོ་འདྲས་ཟེར་འདོད་པ་ལུ་འདུན་པ། དེ་ལས་གནོད་སེམས་ཨའེ་ལྷས་སྦྱིན་འདི་གིས་ཧེ་མ་ཡང་ང་ལུ་ཨ་ནི་སྦེ་འབད། ད་རུང་ཡང་ང་ལུ་ཨ་ནི་སྦེ་འབདཝ་ཨིན་མས་ཟེར། རྣམ་པར་འཚེ་བ་ཟེར། རྣམ་པར་འཚེ་བ་སེམས་རྣམ་པར་འཚེ་བ་ད་དེ་སྦེ་འདི་མེན་མས། ཁོ་ཅིག་ག་ཅི་ཅིག་འབད་ར་འབད་དགོ་པས་ཟེར་གྱི་རྟོག་པ་ངན་པ་འདི་ཚུ་སྐྱེས་ད་པ་ཅིན་ཏེ་ད་སངས་རྒྱས་པའི་གི་བར་ཆད་ཨིན་མས། འབད་ནི་འདི་གིས་ཨ་ནི་གསུམ་མ་པ་ལས་མ་སྐྱེ་གསུངས་མས། ཏེ་ད་བྱང་ཆུབ་སེམས་དཔའ་གི་ཏེ་བར་ཆད་ཨིན་པ་མཁྱེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་ཡི་གུ་རྫུན་པ་ཏེ་ལྷོད་དེ་འབད་དེ་འབད་ས་ཅིག་རུང་འདོད་པ་ལུ་འདུན་པ་གནོད་སེམས་རྣམ་པར་འཚེ་བ་ཨ་ནི་མི་དགེ་བའི་རྟོག་པ་གསུམ་རྒྱུད་ལུ་སྐྱེ་ཆེ་བ་ཅིན་ཏེ་དེ་གིས་སྦེ་ཏེ་ད་ང་བཅས་ར་སངས་རྒྱས་པའི་གི་བར་ཆད། གཉིས་མེད་ཀྱི་ཡེ་ཤེས་རྒྱུད་ལུ་སྐྱེ་བའི་བར་ཆད་ཨིན་ཟེར། ཏེ་བདུད་ཀྱི་སྡེ་གི་དཀྲུག་ཤིང་ཨིན་པས། ཁོང་གིས་ང་ལུ་བར་ཆད་རྐྱབ་མས་ཟེར་ཏེ་མཁྱེན་ཏེ་གིས་སྦེ་ད་དེ་དག་ཐམས་ཅད་ད་ང་བཅས་ར་ཏེ་ད་འདོད་པ་ལུ་འདུན་པ་མེད་པ་གནོད་སེམས་མེད་པ་རྣམ་པར་མི་འཚེ་བ་ཏེ་དགེ་བའི་རྟོག་པ་གསུམ་གྱིས་སྦེ་ཏེ་ཟིལ་གྱིས་གནོན། དེ་ལས་བདུད་སྡིག་ཅན་འདི་ཚུ་གིས་ཝ་དེ་སྦེ་ཏེ་ཁོ་ལཱ་མི་ཁག་པས་ཟེར་ཏེ་ད་བར་ཆད་རྐྱབ་པར་འོང་། ཏེ་ཝ་ཏེ་ཁྱོད་ག་ཅི་ལས་བརྟེན་ཏེ་ད་རེས་ཏེ་ད་ག་ཅི་ལོ་སངས་རྒྱསཔ་སྨོ་ཟེརཝ་ད་ལུ་ཏེ་ད་ང་ད་རེས་ཏེ་ཁྱོད་ག་ཅི་ལས་བརྟེན་ཏེ་ད་རེས་ནཱ་ཏེ་ད་བྱང་ཆུབ་ཤིང་གི་རྩ་བ་ལུ་སྐྱིལ་ཀྲུང་གི་སྒོ་ལས་ཏེ་མཉམ་པར་བཞག་དགོཔ་སྨོ་ཟེར་ཏེ་དྲི་བ་དྲིཝ་ད་ལུ་ཏེ་བདུད་སྡིག་ཅན་ལུ་ཏེ་བྱང་ཆུབ་སེམས་དཔའ་གིས་ལན་ག་དེ་སྦེ་གསུངས་ནུག་ཟེར་བ་ཅིན་ང་བྱང་ཆུབ་ཀྱི་སྙིང་པོ་ལུ་ཏེ་སྡོད་མི་འདི་དེ་ལས་བླ་ན་མེད་པའི་ཡེ་ཤེས་ཐོབ་ནི་གི་ཆེད་དུ་ཨིན་ཟེར། སངས་རྒྱས་ནི་གི་ཆེད་དུ་ཨིན་ཟེར། ཨོ་དེ་ལས་ཏེ་བདུད་སྡིག་ཅན་གྱིས་ཝ་ཏེ་ཁྱོད་སངས་ག་དེ་སྦེ་རྒྱས་ཚུགས་ནི་ཏེ། ཁྱོད་སངས་རྒྱས་ནི་གི་ཏེ་ཚོགས་ག་ཏེ་བསགས་ཚརཝ་ཡོད་ཟེར། སངས་རྒྱས་ནི་གི་དུས་ཚོད་མ་རན་ཟེར། ཁྱོད་ཀྱི་བསོད་ནམས་དེམ་ཅིག་གིས་ཏེ་སངས་མི་རྒྱས་ཟེར་འབདཝ་ད་ལུ་དེ་ལས་ཏེ་བྱང་ཆུབ་སེམས་དཔའ་གིས་བདུད་སྡིག་ཅན་ལུ་ཏེ་བཀའ་གནངམ་མས། ཁྱོད་ཝ་ག་ཅི་ལས་བརྟེན་ཏེ་སངས་མི་རྒྱས་ནི་ཟེར། ང་ཏེ་ད་ཁྱོད་དཔེ་བཞག་པ་ཅིན་བདུད་སྡིག་ཅན་དགའ་རབ་དབང་ཕྱུག་ཁྱོད་ར་ཁྱོད་ཀྱི་གཏན་པ་མེད་པའི་མཆོད་སྦྱིན་ཟེར། ཧེ་མ་ཡར་ལྷ་ལུ་མཆོད་སྦྱིན་གཏན་པ་མེད་པའི་མཆོད་སྦྱིན་ཟེར་བ་ཅིན་ང་བཅས་ར་ཨ་ནི་ཨིན་ལགས། གཏན་པ་མེད་པའི་མཆོད་སྦྱིན་ཟེར་མི་འདི་ལེ་ཤ་ཐོན་པ། གཏན་པ་མེད་པའི་མཆོད་སྦྱིན་ཟེར་མི་འདི་ཕར་སྦྱིན་པ་དང་དེ་ཚུ་བཏང་མི་གི་གནས་སྐབས་ནང་ལུ་ད་དེ་ལུ་སེར་སྣ་དང་དེ་ཚུ་ག་ནི་ཡང་མེད་པ། ད་ཨ་ནེམ་ཅིག་བཏང་ནི་ཟེར་གྱི་ཚད་མེད་པ་སྦེ་ཏེ་བཏང་མི་འདི་མེན་པ། ད་ཨ་ནི་གཏན་པ་མེད་པའི་གི་མཆོད་སྦྱིན་ཅིག་འབད་བའི་གི་དགེ་བ་འདི་གིས་ཁྱོད་ཡང་འདོད་ཁམས་ཀྱི་དབང་ཕྱུག་དགའ་རབ་ཏེ་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་ཟེར་མི་གི་ཏེ་ད་འབྲས་བུ་ཐོབ་སྟེ་འོངམ་འདྲཝ་ཅིག་འབད་བ་ཅིན་ཏེ་ང་འདི་ག་ཅི་སངས་རྒྱས་མི་ཚུགས། ཏེ་ང་གིས་བསྐལ་པ་གྲངས་མེད་གསུམ་གྱི་རིང་ལུ་ཏེ་མཆོད་སྦྱིན་བྱེ་བ་ཁྲག་ཁྲིག་བརྒྱ་སྟོང་གྱངས་ཁ་མ་ཆོདཔ་སྦེ་འབད་ཡི་ཟེར། སེམས་ཅན་ཐམས་ཅད་ཀྱི་ཆེད་དུ་ལུ་མགོ་ལགཔ་ཡན་ལག་ནོར་ལོངས་སྤྱོད་འདི་ཚུ་བུ་དང་ཆུང་མ་ལས་འགོ་བཙུགས་ཏེ་གི་སྦེ་ཏེ་དཔག་ཏུ་མེད་པ་ཅིག་དེ་སྦེ་དཀའཝ་སྤྱད་དེ་ཏེ་བྱང་ཆུབ་ཀྱི་གོ་འཕང་ཐོབ་པའི་ཆེད་དུ་ལུ་དཀའཝ་སྤྱད་སྤྱདཔ་ཨིན་ཟེར། ཚོགས་བསགས་བསགསཔ་ཨིན། སྒྲིབ་པ་སྦྱང་སྦྱངམ་ཨིན་ཟེར། ཏེ་དུས་ཉིནམ་གཅིག་དང་གཉིས་མེན་ཟེར། བསྐལ་པ་གྲངས་མེད་གསུམ་གྱི་རིང་ལུ་ང་ཨ་ནི་སྦེ་འབད་ཡི་ཟེར། ཨ་ནི་སྦེ་འབདཝ་ལས་བརྟེན་ཏེ་ང་བླ་ན་མེད་པའི་གི་ཡེ་ཤེས་ག་ཅི་ལས་བརྟེན་མི་ཐོབ་པ་ཟེར། ཁྱོད་གཏན་པ་མེད་པའི་གི་མཆོད་སྦྱིན་འབདཝ་ཅིག་གིས་ཨིན་མས། ལྷ་དབང་ཕྱུག་ལུ་སྦྱིན་སྲེག་ཕུལ་ཕུལ། ཚངས་པ་ལུ་མཆོད་པ་ཕུལ་ཕུལ། ཨ་ནི་བཟུམ་གྱི་ཏེ་གཏན་པ་མེད་པའི་མཆོད་སྦྱིན་ཅིག་གིས་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་གི་གོ་འཕང་ཐོབ་པ་ཅིན་འབྲས་བུ་ཐོབ་པ་ཅིན་ང་འདི་ཏེ་ད་དཔག་ཏུ་མེད་པའི་དཀའ་བ་སྤྱད་བསོད་ནམས་བསགས་སྒྲིབ་པ་བྱང་ཚུགས་མས། ག་ཅི་ལས་བརྟེན་ཏེ་གི་སྦེ་སངས་རྒྱས་མི་ཚུགས་པ་ཟེར། ཏེ་འབདཝ་ད་ལུ་ཏེ་ད་དེ་ལས་ཏེ་བདུད་སྡིག་ཅན་ལུ་ཨ་ནི་སྦེ་གསུངས་ནུག། བདུད་སྡིག་ཅན་གྱིས་ཝའོ་དེ་འབད་བ་ཅིན་ནི་ཨིན་མས་ཏེ་ཟེར། ང་གཏན་པ་མེད་པའི་གི་མཆོད་སྦྱིན་ཅིག་འབད་ཡི་ཟེར། དེ་ལས་བརྟེན་ཏེ་གི་དེ་གི་རྒྱུ་དེ་ལས་བརྟེན་ཏེ་འབྲས་བུ་འདོད་ཁམས་ཀྱི་དབང་ཕྱུག་ཐོབ་པའི་ཟེར་མི་སྐབས་ལུ་རྫོང་པ་ཁྱོད་འདུག་ཟེར། ད་ཁྱོད་བསྐལ་པ་གྲངས་མེད་གསུམ་གྱི་རིང་ལུ་མགོ་དང་ཡན་ལག་བཏང་ཡི་ལོ། སྦྱིན་པ་བཏང་ཡི་ལོ། ཚུལ་ཁྲིམས་སྲུང་ཡི་ལོ། བཟོད་པ་སྒོམ་ཡི་ལོ། དཀའཝ་དཔག་ཏུ་མེད་པ་སྤྱད་ཅི་ལོ་ཟེར་མི་སྐབས་འབད་བའི་སྐབས་ལུ་ཁྱོད་ཀྱི་རྫོང་པ་ག་ཡོད་ཟེར། ད་ང་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་ཐོབ་ནི་གི་རྒྱུ་ག་ཅི་སྒྲུབ་སྒྲུབ་ཨིན་ན་རྫོང་པ་ཁྱོད་འདུག། ཁྱོད་ཀྱིས་ཤེས་པས་པ་ཟེར། ཏེ་ཁྱོད་ད་རེས་སངས་རྒྱས་ནི་གི་ཏེ་འདི་ཚུ་རྒྱུ་ཆ་མཉམ་ར་ཏེ་ད་ང་བཅས་ར་མ་ཚང་མི་འགྱུར་དེ་ལ་ནི། འབྲས་བུ་གང་གིས་ལྡོག་པར་འགྱུར་ཟེར། ཏེ་ཚད་མ་རྣམ་འགྲེལ་ལས་གསུངས་དོ་བཟུམ་སྦེ་སྨོ། ཏེ་ད་རྒྱུ་མ་ཚང་བ་མེད་པ་སྔོན་དུ་སྒྲུབ་ཚར་ཡི་ཟེར་མི་གི་རྒྱུ་སྒྲུབ་པའི་གི་སྐབས་འདི་ལུ་རྒྱུ་སྔོན་དུ་བཏང་མི་གི་སྐབས་ཀྱི་ཏེ་དེ་ལས་ཏེ་ཁྱོད་ཀྱི་རྫོང་པ་ག་ཡོད་ཟེར། ཏེ་ཁོང་གིས་རྫོང་པ་སྟོན་དགོ་ཟེར་ཁྱོད། ཏེ་བདུད་སྡིག་ཅན་ཨ་ནི་འབདཝ་ད་ལུ་ཏེ་བྱང་ཆུབ་སེམས་དཔའ་གིས་ཏེ་ཕྱག་གཡས་པ་བསོད་ནམས་བརྒྱ་ལས་བརྒྱ་ཕྲག་དུ་མ་ལས་གྲུབ་པའི་ཕྱག་གཡས་པ་འདི་བ་ཚ་ག་ནི་མེད་པར་འཇིགས་པ་མེད་པར་མར་ས་འདི་གུ་བརྡབ་སྟེ་གི་སྦེ་ཏེ་གསུངས་གསུངསམ་ཨིན་ཟེར་མས། ཏེ་ད་ཏེ་ཧེ་མ་ད་ཨ་ནི་གསུངམ་ད་ལུ་ཏེ་ག་དེ་སྦེ་གསུངས་ནུག་ཟེར་བ་ཅིན་ཨ་ནི་གསུངས་ནུག་པ་སྨོ། ད་བདུད་སྡིག་ཅན་གྱི་ནང་ཀུན་མཁྱེན་གྱི་ནང་ད་ད་ལྟོ་ནཱ་ཀུན་མཁྱེན་གྱི་ནང་ནཱ་ལས་མར་འགྱོ་དགོ་པ། ད་ཨ་ཙི་ཙི་ཡར་ལས་མར་གོང་དྲུད་དེ་གི་སྦེ་འབདཝ་ད་ད་ཧེ་མ་བདུད་སྡིག་ཅན་གྱིས་བར་ཆད་ག་དེ་སྦེ་རྐྱབ་ནུག་ཟེར་བ་ཅིན་བར་ཆད་རྐྱབ་པའི་གི་སྐབས་ལུ་སྡིག་ཅན་ལུ་རྨི་ལམ་ངན་པ་32བྱུང་ཟེར་མས་པ། ད་བདུད་སྡིག་ཅན་འདི་ཚུ་ལུ་ཏེ་སངས་རྒྱས་སངས་རྒྱས་ནི་གི་དོན་དག་ལུ་རྨི་ལམ་ངན་པ་32བྱུང་། ཏེ་བདུད་ཀྱི་དམག་ཁྲི་ཕྲག་10་ཟེར་མི་འདི་ཁྲི་ཕྲག་10་ཟེར་མི་གྱངས་ཁ་གི་ནང་ལས་ཁྲི་ཕྲག་ཟེར་མི་འདི་ཡར་གནམ་མེད་ས་མེད་ཨིན་ལགས། ད་ཨ་ནི་ཁྲི་ཕྲག་10་གྱངས་ཁ་ཨ་ནེམ་ཅིག་གཅིག་ཁར་འདུས་འདུས་ཀྱི་སྦེ་ཏེ་ད་བདག་ཅག་གི་སྟོན་པ་ལུ་ཏེ་གནོད་པ་ བར་ཆད་རྐྱབ་པའི་སྐབས་ལུ་གནོད་སྦྱིན་གྲི་གུམ་དང་ནི་ལྟོ་འཕྱེའི་གཟུགས། སྲིན་པོའི་གཟུགས་དང་ཤ་ཟ་ཡི་དྭགས་གཟུགས། འཇིག་རྟེན་མི་སྡུག་དགྲ་གཟུགས་ཇི་སྙེད་པ། ཐམས་ཅད་རྒྱུ་ཡིས་དེ་ནི་སྤྲུལ་པ་བྱས་ཟེར། ད་འདྲཝ་མ་འདྲཝ་གཟུགས་མི་སྡུག་པའི་གཟུགས་ཏེ་ད་སྣ་ཚོགས་སྟོན་ཏེ་གི་སྦེ་ད་ཏེ་གནོད་སྦྱིན་གྲི་གུམ་ལྟོ་འཕྱེ་གི་གཟུགས་སྲིན་པོ་གི་གཟུགས་ཤ་ཟ་གི་གཟུགས་ཡི་དྭགས་ཀྱི་གཟུགས་ཏེ་རྣམ་པ་སྣ་ཚོགས་ཀྱི་སྒོ་ལས་ཏེ་འཇིག་རྟེན་ནང་ལུ་ད་ང་བཅས་ར་གཟུགས་མི་སྡུག་པ་ཡོད་རིགས་ཡོད་ཚད་ཆ་མཉམ་གཅིག་ཏུ་བསྡུས་ཏེ་གི་སྦེ་ད་ཨ་ནི་སྦེ་སྟོན་ཏེ་གི་སྦེ་ཏེ་བྱང་ཆུབ་སེམས་དཔའ་ལུ་བར་ཆད་རྐྱབ་རྐྱབ་མས་པ་སྨོ། བར་ཆད་རྐྱབ་རྐྱབ་ཨིན་པས་ལགས། ད་ཨ་ནི་སྦེ་ཏེ་ད་ལས་དེའི་སྐབས་ལུ་ཏེ་ག་དེ་སྦེ་འབད་ནུག་ཟེར་བ་ཅིན་ཏེ་ད་སྟོན་པ་སངས་རྒྱས་རིམ་ནང་ལུ་ཁོང་གིས་བར་ཆད་ཕྱོགས་རྣམས་ཀུན་ནས་རིའི་ཕྲེང་བ་དང་། མཁའ་ལ་བྲག་དང་མཚོན་གྱི་ཆར་པ་དང་། རྡོ་རྗེ་འབར་བ་སྨྱོན་པ་འཕགས་པ་ཡིས། ཤཱཀྱའི་བུ་དེ་ཐལ་བར་བརླག་པར་བྱ་ཟེར་གོ། གནམ་མེད་ས་མེད་འཇིགས་སྐྲག་སྟོན། དེ་ལས་ཕྱོགས་རྣམས་ཀུན་ནས་ཏེ་རི་འདི་ཚུ་ཡང་ཏེ་ཨ་ནི་སྦེ་ཕར་ལས་ཚུར་སྦོ་ཏོ་རིལ་འོང་དོ་བཟུམ་སྦེ་ཏེ་ནམ་མཁའ་ལས་མར་བྱག་འདི་ཚུ་དེ་ལས་མཚོན་ཆ་གི་ཆར་པ་ཏེ་ད་གནམ་མེད་ས་མེད་ཀྱི་བབས་ཏེ་གི་སྦེ་ད་རེས་འབདན་ཏེ་ད་ཤཱཀྱ་གི་བུ་རྒྱལ་པོ་ཟས་གཙང་གི་སྲས་འདི་སངས་རྒྱས་མ་བཅུག་པར་ཐལ་བར་བརླག་ནི་ཟེར། དེ་ལས་ཏེ་གནམ་མེད་ས་མེད་ཀྱི་འཇིགས་སྐྲག་སྟོན། ད་སྒྲ་སྟོང་གསུམ་གྱི་སྟོང་ཆེན་པོའི་འཇིག་རྟེན་གྱི་ཁམས་གང་དོ་བཟུམ་སྦེ་འོངམ་ད་ལུ་ཏེ་ད་ཤཱཀྱའི་རྒྱལ་པོ་རྟེན་ཅིང་འབྲེལ་འབྱུང་ཆོས། དངོས་པོ་མེད་པའི་ངོ་བོ་ཉིད་དུ་སྟེ། ནམ་མཁའ་ལྟ་བུའི་སེམས་དང་རབ་ལྡན་པས། གཡོ་ཅན་དཔུང་ཚོགས་དག་གིས་བརྫི་བ་མིན་ཟེར། ད་ཁོང་གིས་ཨ་ནི་སྦེ་འཇིགས་སྐྲག་སྟོན་མི་སྐབས་ལུ་ཏེ་བདག་ཅག་གི་སྟོན་པའི་གི་བ་སྤུ་ཅིག་ར་གཡོ་མ་ཚུགས་པས་མ། ཏེ་ད་ང་བཅས་ར་ཧེ་མ་ད་ཨ་ནི་སྦེ་གསུངས་ཏེ་ཡོདཔ་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་བདག་ཅག་གི་སྟོན་པའི་གི་བ་སྤུ་ཅིག་ར་གཡོ་མ་ཚུགས་པས། དེ་ལས་བདག་ཅག་གི་སྟོན་པ་གིས་ག་དེ་སྦེ་གསུངས་ནུག་ཟེར་བ་ཅིན་ཁོང་གིས་ཨ་ནི་བཟུམ་མའི་འཇིགས་སྐྲག་སྟོན་འོང་མི་སྐབས་ལུ་ང་ལུ་ཁྱེད་ཀྱིས་ག་ནི་འབད་མི་ཚུགས་ཟེར། ཤཱཀྱའི་རྒྱལ་པོ་རྟེན་ཅིང་འབྲེལ་འབྱུང་ཆོས་ཟེར། ཤཱཀྱའི་རྒྱལ་པོ་ང་རྟེན་ཅིང་འབྲེལ་བར་འབྱུང་བའི་ཆོས་ཐམས་ཅད་ཏེ་ན་གནས་ལུགས་ཆོས་ཐམས་ཅད་ཀྱི་གནས་ལུགས་ལྟོས་རྟོགས། དངོས་པོ་མེད་པའི་ངོ་བོ་ཉིད་དུ་ཟེར། ཆོས་ཐམས་ཅད་ཆ་མཉམ་ར་རྨི་ལམ་ལྟ་བུ་སྒྱུ་མ་ལྟ་བུ་རང་བཞིན་གྱིས་མ་གྲུབ་པ་བདེན་པ་མེད་པ་སྟོང་པ་ཉིད་སྦེ་རྟོགས་ཚརཝ་ཨིན་པས་ཟེར། ཁྱེད་ཀྱིས་ག་དེ་སྦེ་འཇིགས་སྐྲག་སྟོན་རུང་ང་ལུ་ག་ནི་གནོད་མི་ཚུགས་ཟེར། ནམ་མཁའ་ལྟ་བུའི་སེམས་དང་རབ་ལྡན་པས་ཟེར། ང་ལུ་ཆ་མཉམ་ར་ནམ་མཁའ་ལྟ་བུ་ཨིན་ཟེར། ཐོགས་རེག་དང་བྲལ་བ་ཨིན་མས། ང་ལུ་གནོད་པ་གང་གིས་ཀྱང་མི་ཚུགས་ཟེར། གཡོ་ཅན་དཔུང་ཚོགས་དག་གིས་བརྫི་བ་མིན་ཟེར། ཁྱེད་ཀྱིས་ག་དེ་སྦེ་འབད་རུང་འབད་ཁྱེད་ཀྱི་དཔུང་ཚོགས་ཏེ་བདུད་སྡིག་ཅན་གྱི་ཏེ་དེ་ཚུ་གིས་ང་ལུ་གནོད་མི་ཚུགས་ཟེར། ཏེ་བྱང་ཆུབ་སེམས་དཔའ་ལུ་འཇིགས་པ་བག་ཙམ་ཡང་སྐྱེ་མ་ཚུགས་པར། ད་ཨ་ནི་སྦེ་འབདཝ་ད་ལུ་ཏེ་བྱང་ཆུབ་སེམས་དཔའ་གིས་དེའི་སྐབས་ལུ་ཏེ་ཞེ་སྡང་ཁྲོ་སེམས་རྣམ་པར་འཚེ་བའི་སེམས་ཀྱིས་མེན་མས་ལགས། ཁོང་ལུ་ད་རུང་ཏེ་བྱམས་པའི་གི་ཐུགས་མངའ་ཡི་གི་ཏེ་སེམས་ཀྱིས་སྦེ་ཏེ་ད་ཕར་ལས་ཚུར་ཁོང་གིས་ཏེ་མཚོན་ཆ་འདི་ཚུ་ཏེ་འཕང་ག་དེ་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ཅི་ལོ། མཚོན་ཆ་འདི་ཚུ་ག་དེ་སྦེ་འཕང་རུང་ཕར་ལས་ཚུར་ཏེ་ད་མཚོན་ཆ་ང་བཅས་ར་མདའ་མདུང་ད་རུ་མཚོན་ག་དེ་སྦེ་འོང་སྟེ་འབད་ས་ཅིག་རུང་བྱང་ཆུབ་སེམས་དཔའ་གུ་ལྷོདཔ་ལས་ཏེ་ད་མེ་ཏོག་ལ་སོགས་པ་དེ་ཚུ་གི་ཏེ་དེ་སྦེ་རྣམ་པ་སྦེ་འོང་མི་ཟེར་མས་པ་ལགས། ཚུར་ལུ་ལྷོད་པའི་སྒང་ལས་དེ་བཟུམ་སྦེ་དེ་ལས་ཏེ་ད་བདུད་སྡིག་ཅན་འདི་ཚུ་གིས་ད་འཇིགས་པའི་གི་སྒོ་ནས་ཁོ་བརླག་མི་ཁེགས་པས་ཟེར། ཞི་བ་གི་སྒོ་ནས་ང་བཅས་ར་འདོད་ཆགས་ཀྱིས་སྦེ་ཏེ་སེམས་དཀྲུགས་ཏེ་གི་སྦེ་ཏེ་ཁོ་ཨ་ནི་སྦེ་འབད་དགོ་པས་ཟེར་ཨིན་མས། ད་ཨ་ནི་སྦེ་འབད་དགོ་པས་ཟེརཝ་ད་ལུ་དེ་ལས་བདུད་ཀྱི་བུ་མོ་ཏེ་བདུད་དགའ་རབ་དབང་ཕྱུག་གིས་ཏེ་ད་བདུད་ཀྱི་བུམོ་འདི་ཚུ་ལུ་བསྐུལ་ཏེ་གི་སྦེ་བདུད་ཀྱི་བུ་མོ་སྲན་མ་དགའ་བྱེད་མ་མེ་ན་ཀ་པད་དཀར་མ་ལེ་བརྒན་མ་སྐྲ་བྲེགས་མ་རབ་མྱོས་མ་ད་ཨ་ནི་ཁྱེད་བུམོ་ཆ་ཁྱབ་གསུངས་ཞིནམ་ལས་དེ་ལས་ཁྱེད་བུམོ་གཟུགས་མཛེས་པའི་ནང་ལས་མཛེས་མཆོག་ཏུ་གྱུར་པ་ཨིན། ད་ཨ་ནི་འབདཝ་ད་ཁྱེད་ཀྱི་གཟུགས་དང་ལང་ཚོ་གིས་སྦེ་ཏེ་ད་བྱང་ཆུབ་སེམས་དཔའ་གི་ཐུགས་འདི་འདོད་ཆགས་ཀྱི་དབང་དུ་བཏང་སྟེ་གི་སྦེ་དཀྲུག་དགོ་པས་ཟེར། ད་དེ་ལས་ཁོང་གིས་དེ་ལས་ཏེ་བདུད་ཀྱི་དགའ་རབ་དབང་ཕྱུག་གི་བཀའ་ལུ་ཉན་ཏེ་ད་ལྷ་ཡི་གོས་རྒྱན་ཆ་འདྲཝ་མ་འདྲཝ་གནམ་མེད་ས་མེད་བཏགས། བུད་མེད་ཀྱི་གཡོ་སྒྱུ་སྟོན། ཞབས་ཁྲ་རྐྱབ། རྣམ་འགྱུར་སྟོན། ད་ཨ་ནི་སྦེ་འབད། ད་ཨ་ནི་འོངམ་ད་ལུ་ཏེ་བྱང་ཆུབ་སེམས་དཔའ་གི་ཐུགས་ལུ་འདོད་ཆགས་ཀྱི་སེམས་ཟེར་མི་འདི་ཏེ་སྤུ་རྩེ་ཙམ་ཡང་མེད་པར་ཁོང་ར་ག་དེ་སྦེ་སྟོན་རུང་སྟོན་ནི་ཨིན་མས། ཏེ་ད་བྱང་ཆུབ་སེམས་དཔའ་གི་ཏེ་འདོད་པའི་གི་ཡོན་ཏན་འདི་ཧེ་མ་ལས་ར་ཏེ་རྒྱལ་སྲིད་སྤངས། འདོད་པ་འདི་དུག་དང་འདྲ་བ་སྦེ་ཏེ་གཟིགས་ཏེ་གི་སྦེ་འདོད་པ་སྤངས་བྱོན་བྱོནམ་མས། ཁོ་ལུ་འདོད་པ་གིས་གནོད་མི་ཚུགས་པས་ཏེ། ཨ་ནི་འབདཝ་ད་ལུ་ཏེ་དེ་ཚུ་གིས་ཏེ་སྐྱོན་གཟིགས། དེ་གི་ཉེས་དམིགས། དེ་ལས་ཏེ་ཁོང་གིས་ཨ་ནི་སྦེ་གནམ་མེད་ས་མེད་རྣམ་འགྱུར་སྟོན། འདྲཝ་མ་འདྲཝ་འོང་མི་འདི་ཚུ་ཡང་ཏེ་བྱང་ཆུབ་སེམས་དཔའ་གིས་ཏེ་ནཱ་ལས་ཕར་ཏེ་ད་མི་ཨང་རྒས་གཟུགས་སྐེདཔ་མར་གུག་གུག་ཁ་སོ་འབུབ་འབུབ་མགུ་ཏོ་གིས་ལྕགས་འབུབ་འབུབ་ད་ཨ་ནི་སྦེ་བྱིན་གྱིས་བརླབས་ཏེ་ཏེ་ཕར་བཏང་ད་མི་ཟེར་མས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཁོང་གིས་བྱང་ཆུབ་སེམས་དཔའ་ལུ་ཏེ་གླགས་མ་ཁེལ་བར་ད་དེ་སྦེ་མཛད་མ་ད་ཟེར་ཏེ་ང་བཅས་གཟུགས་མི་སྡུག་པ་ཨ་ནི་འདི་ཚུ་མེནམ་ཅིག་སྦེ་ཏེ་འབད་དགོ་ཟེར་བཤགས་པ་ཕུལཝ་ད་ལུ་ཏེ་ལོག་སྟེ་ར་ཁོང་གིས་ཕྱག་འཚལ་གསོལཝ་བཏབ་ད་ལུ་ཏེ་ཧེ་མ་ང་ར་ག་ཨིན་པས་ཏེ་བྱིན་གྱིས་བརླབས་ཏེ་བཏངམ་ད་ལུ་ད་ཨ་ནཱ་ལུ་བདུད་ཀྱི་བུམོ་འདི་ཚུ་ཡང་ཏེ་ད་གཞོན་ནུ་དོན་ཀུན་གྲུབ་པ་ཏེ་ད་བྱང་ཆུབ་སེམས་དཔའ་ལུ་དད་པ་སྐྱེས་ཏེ་འབདཝ་ད་ཏེ་བསམ་གྱིས་མི་ཁྱབ་པའི་གི་གང་ཟག་ཅིག་ཨིན་མས་ཟེར། དེ་ལས་ཏེ་བྱང་ཆུབ་སེམས་དཔའི་གི་ཡོན་ཏན་བརྗོད། ད་ཨ་ནི་སྦེ་འབད་ཏེ་བདུད་སྡིག་ཅན་གྱི་བཀའ་ལུ་གནས་མ་བཏུབ། ཏེ་བདུད་སྡིག་ཅན་ཏེ་དགའ་རབ་དབང་ཕྱུག་གནམ་མེད་ས་མེད་ཀྱི་ཙིགཔ་ཟ་སེམས་མ་དགའ་བར་ད་དེ་གིས་ལཱ་མི་ཁེ་བས་ཟེར། ད་ཨ་ནི་ལས་ཏེ་ང་བཅས་ར་ཏེ་བདུད་སྡིག་ཅན་གྱི་ཏེ་འདྲཝ་མ་འདྲཝ་ཏེ་བདུད་ཀྱི་རིགས་འབྱུང་པོ་འདི་ཚུ་འཇིག་རྟེན་གྱི་ཁམས་ནང་མེད་མ་ཚད་ཡོད་རིགས་རྣམས་ཆ་མཉམ་བཀུག། དེ་ལས་ཏེ་ང་བཅས་ཡར་ལས་མར་ད་ཅི་གསུངས་དོ་བཟུམ་སྦེ་ལགས། འཇིགས་པའི་གི་གཟུགས་མི་འདྲཝ་རྣམ་པ་སྣ་ཚོགས་ཏེ་ད་བྱེ་བ་ད་ང་བཅས་བདུད་ཀྱི་དཔུང་ཆེན་པོ་ཏེ་གདོང་དང་གཟུགས་མ་འདྲཝ་ལག་ན་མཚོན་ཆ་འཛིན་མི་དཔའ་ཞིང་གཏུམ་པ་གནམ་མེད་ས་མེད་ཀྱི་དེ་ལས་འཇིགས་སྐྲག་ཁྲོ་གཏུམ་ཅན་ཏེ་ད་ཨ་ནི་སྦེ་བྱེ་བ་ཁྲག་ཁྲིག་སྦེ་སྤྲུལ་ཏེ་འོང་ད་ལུ་ཏེ་ད་ཨ་ནི་གི་རྒྱབ་ཁ་ལས་ཏེ་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་ཁོ་ར་མདའ་དང་གཞུ་གནམ་རྩ་ལས་ཚུར་བཀང་སྟེ་བྱང་ཆུབ་སེམས་དཔའི་གི་མཐའ་བསྐོར་ཏེ་བྱང་ཆུབ་སེམས་དཔའ་འདི་ཏེ་ད་ཏིང་ངེ་འཛིན་ལས་ཉམས་བཅུག་དགོ་ཟེར། ཨིན་ཅི་མིན་ཅི་ད་རེས་སངས་རྒྱས་བཅུག་ནི་མི་འོང་ཟེར། ཨ་ནི་སྦེ་བདུད་ཀྱི་དམག་བྱེ་བ་དཔུང་ཚོགས་ཀྱིས་སྦེ་སྤུར་ཏེ་གི་སྦེ་ཏེ་མདའ་འདི་ཚུ་འཕངམ་ད་ལུ་ཁོང་གིས་ཕར་ལས་ཚུར་མདའ་རྐྱབ་ད་ལུ་ཏེ་དེ་ལས་མདའ་འདི་ཚུ་ནཱ་བྱང་ཆུབ་སེམས་དཔའི་གི་རྩ་བར་ལྷོད་པའི་སྒང་ལས་མེ་ཏོག་པདྨ་ཨུཏྤལ་ཨ་ནི་འདི་ཚུ་ལུ་འགྱོ། རི་འདི་ཚུ་འཕངམ་ད་ལུ་རི་འདི་ཚུ་མེ་ཏོག་གི་ཁང་བརྩེགས་སྦེ་འགྱོ། དེ་ལས་རླུང་དང་རླུང་འཚུབ་ཀྱི་རྡོ་ཆར་འདི་ཚུ་སླ་བསྲེ་སྟེ་གི་འོངམ་ད་ལུ་ཡར་གནས་གཙང་མའི་གི་ལྷ་འདི་ཚུ་གིས་སྒྲིབ་སྟེ་གི་སྦེ་དེ་ཚུ་འོང་མ་ཚུགས། དེ་ལས་ཕྱག་དར་གྱི་མི་གཙང་གནམ་མེད་ས་མེད་ཀྱི་ཨ་ནི་སྦེ་ང་བཅས་ལུ་འགྱོ་རོ་སི་སི་ཨ་ནི་ཁམས་ལོག་སི་སི་རླུང་འཚུབ་ནང་འདྲེས་ཏེ་ཨ་ནི་སྦེ་འོངམ་ད་ལུ་ཁམས་ལོག་སི་སི་དྲིམ་གནམ་མེད་ས་མེད་ལྷ་པ་ནང་ལུ་འཛུལ་ཅི། ལྷ་པ་ཡང་ག་ཚ་ཚ་སྦེ་ད་ཨ་ནི་སྦེ་སྤྲུལ་ཏེ་འོང་མི་འདི་ཚུ་དེ་ལས་ལྷ་གནས་གཙང་མའི་གི་ལྷ་འདི་ཚུ་གིས་དེ་ཚུ་ལྷ་རྫས་བཟང་པོ་ལུ་བྱིན་གྱིས་བརླབས། དེ་ལས་ཏེ་བདུད་ཀྱིས་ག་དེ་སྦེ་འབད་རུང་ཞི་བ་གི་སྒོ་ལས་དྲག་པོ་གི་སྒོ་ལས་ཐབས་མ་འདྲཝ་ཐབས་རིགས་རྣམ་པ་བརྒྱ་ཕྲག་སྟོང་ཕྲག་སྦེ་སྟོན་ཏེ་འབད་ས་ཅིག་རུང་ཏེ་བྱང་ཆུབ་སེམས་དཔའ་ལུ་གླགས་ཁེལ་མ་ཚུགས་པར་དེ་ལས་ཏེ་བདུད་འདི་ཚུ་ཆ་མཉམ་ར་གཟི་བརྗིད་ཉམས་སྟོབས་ཉམས་གཟུགས་ཁ་ལས་རྔུལ་ནག་ཐོན་ལགཔ་བྱང་ཁོག་གུ་བརྡུང་། ད་ང་བཅས་ལུ་མགོན་མིན་ནུག་སྐྱབས་མིན་ནུག་ཟེར། ད་རེས་བྱང་ཆུབ་སེམས་དཔའ་འདི་སངས་རྒྱས་ནི་ལུ་བཀག་མི་ཚུགས་པས་ཟེར། ད་ཨ་ནཱ་ལས་སྦེ་ཏེ་ཐབས་ར་མེད་པར་ཏེ་ད་ང་བཅས་ར་ཏེ་ད་ག་ཅི་ལོ། ད་ཨ་ནི་ཁྱད་པར་ཕར་སྟོན་ན་ཡོདཔ་སྨོ། ཨ་ནི་ལྷ་ཡི་བུ་མོ་གི་གཟུགས་འདི་ཚུ་གིས་ཏེ་བདག་ཅག་གི་སྟོན་པ་ལུ་ཏེ་ད་ང་བཅས་ར་བར་ཆད་རྐྱབ་པའི་སྐབས་ལུ་དེ་ལས་ཏེ་ག་ཅི་ལོ། དགའ་བྱེད་ཆུང་མའི་དོན་གྱི་ཕྱིར། རྒྱ་མཚོའི་ཕ་རོལ་ཕྱིན་ཅེས་གྲགས། བདུད་ཀྱི་བུ་མོ་དགེ་མ་ཡིས། ཁྱོད་ཀྱི་བ་སྤུའི་རྩེ་མ་གཡོ་ཟེར། ཧེ་མ་ཏེ་ང་བཅས་ར་དགའ་བྱེད་ཟེར་རཱམ་སི་ཏཱ་རཱམ་གྱི་རྣམ་ཐར་བཤད་པའི་སྐབས་དུ་ལུ་དེ་ལས་རཱམ་གྱི་ཨམ་སྲུ་སི་ཏཱ་འདི་དེ་ལས་ཏེ་ཨ་ནི་རཱ་ཝਣ ཟེར་སྲིན་གྱི་སྲིན་པོའི་རྒྱལ་པོ་ལང་ཀ་མགྲིན་བཅུ་གི་གཡོ་འཕྲུལ་གྱིས་སྦེ་ཏེ་རཱ་ཝਣ འདི་ཏེ་རྒྱལ་པོའི་གི་བཀའ་ཁོ་རའི་གི་ཡབ་ཀྱི་བཀའ་ཕོག་སྟེ་གི་སྦེ་ཏེ་ནགས་ཚལ་ནང་ཕར་ལོ་12ནང་ཅིག་བཞུགས་ཅི་པ། ཏེ་ཤ་བདའ་ཨ་ནི་སྦེ་ད་ཨ་ནི་ཁོ་ནགས་ཚལ་ནང་ཨ་ནི་སྦེ་བཞུགས་པའི་སྐབས་ལུ་ཏེ་སི་ཏཱ་ཡང་ཁོ་ར་དང་གཅིག་ཁར་ཏེ་ཡར་ནགས་ཚལ་ནང་སྡོདཔ་ད་ཏེ་ཁོ་ཚར་གཅིག་རཱམ་འདི་ཤ་བདའ་བར་ཡར་སོངམ་ད་ལུ་དེ་ལས་ཨ་ནཱ་ལུ་ཏེ་སྲིན་པོའི་རྒྱལ་པོ་རཱ་ཝ་ན་རཱ་ཝན་ཟེར་མི་འདི་ང་བཅས་ར་ལང་ཀ་མགྲིན་བཅུ་ཟེར་སླབ་ཨིན། ང་བཅས་ནང་འབད་བ་ཅིན་ཨ་ནི་ཁོ་གིས་སྦེ་ཏེ་སི་ཏཱ་འདི་ཡར་ལས་ཨརཝ་བརྐུ་འབག་སྟེ་ཕར་ད་རེས་ནངས་པ་སི་རི་ལང་ཀ་མས། ཏེ་ཕར་ཡར་སོངམ་ད་ལུ་ཏེ་ཁོ་ཨ་ནི་སི་ཏཱ་འདི་མེད་པར་མ་ཆགས་པར་ཏེ་སྤྲེའུ་གི་རྒྱལ་པོ་ཧ་ནུ་མཱན་ཟེར་སླབ་སྨོ་ད་རེས་ནངས་པ། ཏེ་ཧ་ནུ་མཱན་འཁྱིད་དེ་ཕར་འགྱོ། དེ་ལས་ཕར་རཱ་ཝན་དང་གཅིག་ཁར་དམག་རྐྱབ། གནམ་མེད་ས་མེད་ཀྱི་སྲིནམ་འབུམ་ཕྲག་འབུམ་ཕྲག་སྦེ་བསད། ཏེ་སི་ཏཱ་ཚུར་ལེན་མ་འགྱོ་ཡི་པ། ཏེ་ཧེ་མ་བུད་མེད་ཀྱི་དོན་དག་ལུ། ད་འདི་ཏེ་ཕྱི་རོལ་མུ་སྟེགས་པའི་གི་སྟོན་པ་སྨོ། དེ་ལས་བདག་ཅག་གི་སྟོན་པ་འདི་ཏེ་ལྷ་ཡི་བུ་མོ་དགེ་མ་དང་སི་ཏཱ་ལས་བ་ལོག་ལྟབ་གསུམ་ལྟབ་ཀྱིས་མཛེས་མི་གི་ལྷ་ཡི་བུ་མོ་དགའ་བྱེད་མ་ལོ་འཕྲོག་མ་ལོ་ཟེར་མི་འདི་ཚུ་གིས་པད་དཀར་མ་ལོ་ཟེར་མི་ཚུ་གིས་ག་དེ་སྦེ་རྣམ་འགྱུར་བསྟན་རུང་འདོད་པའི་གི་ཏེ་འདོད་ཆགས་ཀྱི་ཡོན་ཏན་སེམས་ཟེར་མི་འདི་སྐད་ཅིག་མ་གཅིག་ར་རྒྱུད་ལུ་མ་སྐྱེ་བར་ད་ཨ་ནི་གི་སྒོ་ནས་ཏེ་དེ་ལས་བསྟོདཔ་མས་པ་ཏེ་སྨོ། དགའ་བྱེད་ཆུང་མའི་དོན་གྱི་ཕྱིར། རྒྱ་མཚོའི་ཕ་རོལ་ཕྱིན་ཅེས་གྲགས། དེ་ལས་བདུད་ཀྱི་བུ་མོ་དགེ་མ་ཡིས། ཁྱོད་ཀྱི་བ་སྤུའི་རྩེ་མ་གཡོ་ཟེར་ཨ་ནི་གསུངས་བསྟོད་དེ་ཡོདཔ་ལགས། ཨ་ནི་གསུངས་ཡི། གོ་བ་འདི་ཕར་གཅིག་ཁར་འདྲེས་ཏེ་འགྱོཝ་ད་ལུ་ཁྱད་པར་ཕར་ཐོན་ནང་ལུ་ཐོན་མི་འདི། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་བདུད་སྡིག་ཅན་གྱིས་མ་པ་ལས་གླགས་མ་ཁེལ་བར་ད་བདུད་སྡིག་ཅན་གྱིས་ད་དེ་སྦེ་མེན་མས་ཟེར། བསམ་གཏན་གྱི་ཏེ་ང་བཅས་ར་བར་ཆད་འདི་དགྲ་འདི་ཨིན་ཟེར། ད་ང་བཅས་ར་གི་འཇིག་རྟེན་གྱི་ཁམས་ནང་གི་སྒྲ་མ་འདྲཝ་ང་བཅས་སྒྲ་ཟེར་བ་ཅིན་སྐད། ད་ཨ་ནི་འདི་ཚུ་གི་སྐད་ཀྱིས་སྦེ་ཏེ་ཁོ་གི་སེམས་འདི་དཀྲུགས། བསམ་གཏན་འདི་ཏེ་བསམ་གཏན་ལས་ཉམས་བཅུག་དགོ་ཟེར། ཏེ་དེ་ལས་ཏེ་བདུད་ཀྱི་མཐུ་གིས་སྦེ་ཏེ་བྱང་ཆུབ་ཀྱི་ཤིང་འདི་ཚུ་ཤེལ་གྱི་རང་བཞིན་སྦེ་སྤྲུལ། དེ་ལས་ཨ་ནི་ཤེལ་གྱི་རང་བཞིན་སྦེ་སྤྲུལ་ཞིནམ་ལས་བྱང་ཆུབ་ཀྱི་ཤིང་གི་འདབ་མ་འདི་ཚུ་ཆ་མཉམ་ཤེལ་སྦེ་སྤྲུལ་བཞག་པའི་ཤུལ་ལས་དེ་ལས་རླུང་ཕུ། རླུང་གི་སྒྲ་འདི་གིས་ཏེ་ཡར་ལས་མར་བྱང་ཆུབ་ཤིང་གི་ཤིང་འདི་ཚུ་ཤེལ་སྦེ་སྤྲུལ་བཞག་པའི་ཤུལ་ལས་གནམ་མེད་ས་མེད་སྐད་ཁྲ་ལང་ཁྲོ་ལང་ཁྲ་ལང་ཟེར་ཨ་ནི་སྦེ་འབད་དེ་ཁོ་བསམ་གཏན་ལས་དཀྲོག་ནི་སྦེ་འབད་འབདཝ་མས། ད་ཨ་ནི་སྦེ་འབདཝ་ད་ལུ་གནས་གཙང་མའི་གི་ལྷ་འདི་ཚུ་གིས་དེ་ནང་ལུ་གྲོགས་རམ་འབད་ཞིནམ་ལས་དེ་ལས་ཏེ་ཡར་ལས་མར་བྱང་ཆུབ་ཀྱི་ཤིང་བདུད་ཀྱི་རླུང་གིས་སྦེ་བྱང་ཆུབ་ཤིང་བདུད་ཀྱི་རྫུ་འཕྲུལ་གྱིས་སྦེ་བྱང་ཆུབ་ཀྱི་ཤིང་དེ་ཤེལ་གྱི་རང་བཞིན་སྦེ་སྤྲུལ། ཕར་ལས་ཚུར་ཁོང་གི་མཐུ་དང་ནུས་པ་གིས་སྦེ་རླུང་འཚུབ། གནམ་མེད་ས་མེད་འཕུར། ཡར་ལས་མར་ཏེ་སྒྲ་སྒྲོག། དེ་ལས་ཨ་ནི་སྦེ་འབདཝ་ད་ལུ་ཏེ་ཤེལ་གྱི་ཤིང་འདི་ཚུ་སྒྲ་མ་པ་ལས་ཐོན་མ་བཏུབ་པས། ཡར་ལས་མར་འདབ་མ་བུད་མི་འདི་ཚུ་ཤེལ་ཨིན་མས་པ། ཏེ་མགུ་ཏོ་གུ་རེག་པ་ཅིན་ཏེ་གསེར་ཨིན་མས། དེ་ཚུ་གནས་གཙང་མའི་གི་ལྷ་འདི་ཚུ་གི་འདབ་མ་རེ་རེ་ལས་བཟུང་སྒྲ་ག་ནི་མེད་པས། སྐད་ག་ནི་མེད་པར་ཁོང་གིས་ག་དེ་འབད་རུང་འབད་བྱང་ཆུབ་ཀྱི་ཤིང་འདི་ལུ་སྐད་ཙེག་ཟེར་མི་ཅིག་ར་མེདཔ་སྦེ་བཟོ་སྟེ་གི་སྦེ་ཨ་ནི་སྦེ་འབད་མས་ཟེར་མས་པ་ཏེ། དེ་ལས་ཏེ་ཕར་ཐག་རིང་ས་ལས་གནམ་མེད་ས་མེད་ཀྱི་སྒྲ་འདི་ཚུ་སྒྲོག། བྱང་ཆུབ་སེམས་དཔའི་གི་ཏིང་ངེ་འཛིན་ཏེ་དཀྲོག་ནི་འབདཝ་ད་ལུ་དེ་ཚུ་གིས་གནས་གཙང་མའི་གི་ལྷ་འདི་ཚུ་གིས་དེ་སྒྲ་འདི་མ་པ་ལས་བྱང་ཆུབ་སེམས་དཔའ་གི་སྙན་ལུ་མ་གོ་བས། ཁོང་གིས་དཔག་ཚད་12ཀྱི་བར་དུ་ཁྱབ་པའི་གི་ཤིང་ཀ་དམ་པ་ཟེར་མི་ནགས་ཚལ་སྦེ་ཏེ་སྤྲུལ་ཏེ་གི་སྦེ་བཞག་སྟེ་གི་སྦེ་སྒྲ་མ་པ་ལས་གོ་མ་ཚུགསཔ་བཟོ་བ་སྦེ་ཟེར་མས་པ་ལགས། ད་ཨ་ནི་གི་ཚེ་ན་ལུ་ཏེ་ལྷ་དང་བཅས་པའི་གི་འཇིག་རྟེན་ཀུན་གྱི་བདུད་སྡིག་ཅན་འདི་ཚུ་ལུ་གནམ་མེད་ས་མེད་སྨད་ཨ་དེ་ཚུ་གནམ་མེད་ས་མེད་བཀྲ་མ་ཤིསཔ་ཨ་ནི་སྦེ་འབདཝ་མས་ཟེར། དེ་ལས་བྱང་ཆུབ་སེམས་དཔའ་ལུ་ཏེ་ད་བདུད་ཀྱི་གཡུལ་ངོ་ལས་རྒྱལ་བ་ཟེར། ང་བཅས་ར་རྒྱལ་བ་རྒྱལ་བ་ཟེར་མི་འདི་ཨ་ནི་མས། བདུད་ཀྱི་དཔུང་ཐམས་ཅད་ལས་རྒྱལ་བའི་རྒྱལ་བ་ཟེར་མི་གི་མཚན་གྲགས་ཏེ་གི་སྦེ་ཏེ་ཨ་ནི་སྦེ་འོང་། ཏེ་ལྷ་འདི་ཚུ་གིས་ནམ་མཁའ་ནང་མར་གི་མེ་ཏོག་འཐོར། ཏེ་དེ་ལས་ད་བདུད་དང་གཅིག་ཁར་དམག་རྐྱབ་པའི་ཚེ་ལུ་མཚོན་ཆ་ཏེ་ཁབ་ཅིག་ར་ཕྱག་ལུ་མ་བཞེས་པར་ཐུགས་བྱམས་པའི་གི་ཏིང་ངེ་འཛིན་ལུ་བཞག་པའི་གི་ངང་ལས་བདུད་སྡིག་ཅན་ཐམས་ཅད་ཕམ་པར་མཛད་མཛད་པའི་ནི་དེ་གིས་ཏེ་རྒྱལ་བ་ཟེར། རྒྱལ་བ་ཤཱཀྱ་ཐུབ་པ་ཟེར་ཨ་ནི་སྦེ་གྲགས་གྲགསཔ་མས། ད་ཨ་ནཱ་ལས་ཏེ་ད་བདུད་བཏུལ་མཛད་པ་འདི་དགུ་པ་འདི་ཨ་ནི་སྨོ། ད་10པ་འདི་བྱང་ཆུབ་སྙིང་པོ་གཤེགས་པ་དང་བདུད་སྡེ་བཅོམ་དང་རྫོགས་པ་ནི་ཟེར། ད་ཨ་ནི་འབདཝ་ད་ལུ་རྫོགས་པའི་སངས་རྒྱས་བྱང་ཆུབ་ཀྱི་གོ་འཕང་ཐོབ་ནི་འདི་ད་10པ་མངོན་པར་རྫོགས་པར་སངས་རྒྱས་པའི་གི་མཛད་པ་འདི་ལགས། ད་ཨ་ནི་10པ་མངོན་པར་རྫོགས་པར་སངས་རྒྱས་པ་འདི་གི་སྐབས་དེ་ལུ་དེ་ལས་ཏེ་ཨ་ནཱ་ལས་དེ་ལས་ཏེ་བདག་ཅག་གི་སྟོན་པ་སངས་རྒྱས་ནི་མས་ལགས། ད་ཨ་ནི་ད་བདུད་སྡིག་ཅན་འདི་ཚུ་ཕམ་ག་ནི་འབད་མ་ཚུགསཔ་ད་ཨ་ནི་སྦེ་འབད་དེ་ཁོ་ཏེ་སངས་རྒྱས་ནི་གི་ཡེ་ཤེས་བརྙེས་ནི་གུ་ལྷོད་པའི་སྒང་ལས་ཏེ་ནཱ་ཀུན་མཁྱེན་གྱིས་ནཱ་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན། ད་ཀུན་མཁྱེན་གྱིས་ནཱ་འདུག་པ་སྨོ། ཡང་སྡིག་ཅན་གྱིས། སྔོན་ཆད་ཁོ་ཡི་མཆོད་སྦྱིན་བསྟེན་པ་མེད། བྱས་པ་ལ་ནི་ཁྱོད་ཉིད་དཔང་ཡིན་ན། ཁྱོད་ལ་འདི་ལ་དཔང་འགའ་ཡོད་མིན་པས། སྨྲས་ཀྱང་དཔང་མེད་འདི་ནི་ཕམ་པ་ཡིན་ཟེར་མི་ད་ཅི་ལས་བཤད་ཚར་ཡི་སྨོ། ཞེས་རྒྱུ་ལམ་སྒྲུབ་པ་ལ་སྐུར་པ་བཏབ་པའི་གི་སྐབས་ནང་ལུ་ཏེ་རྒྱལ་བའི་སྲས་འདི་གིས་ཕྱག་གཡསཔ་ས་ལ་བརྡབས་ཏེ་གི་སྦེ་ས་འདི་འགྲོ་བ་ཀུན་གྱི་དཔང་ཡིན་ཏེ། རྒྱུ་དང་མི་རྒྱུ་ཉེ་རིང་མེད་པར་མཉམ་ཟེར། ད་ཧེ་མ་ཡར་གྱི་འདི་སྨོ། ད་རྒྱུ་དང་མེད་པ་ཉེ་རིང་མེད་པར་མཉམ། འདི་ནི་བདག་གི་དཔང་སྟེ་རྫུན་མེད་པ། ས་ཁྱོད་འདི་ལ་བདག་གི་དཔང་བྱོས་ཤིག་ཟེར། ཧེ་མ་བདུད་སྡིག་ཅན་གྱིས་ཏེ་ང་བསྟེན་པ་མེད་པའི་མཆོད་སྦྱིན་ཅིག་འབད་ཡི་གི་རྫོངས་པ་ཁྱོད་འདུག་ཟེར། ཏེ་ཁྱོད་སངས་རྒྱས་ནི་གི་ཏེ་ད་རྒྱུ་ཚོགས་བསགས་པའི་སྐབས་ཀྱི་རྫོངས་པ་ག་ཡོད་ཟེརཝ་ད་ལུ་ཏེ་བྱང་ཆུབ་སེམས་དཔའ་གི་ཕྱག་བསོད་ནམས་བརྒྱ་ཕྲག་ལས་གྲུབ་པའི་ཕྱག་གཡས་པ་ས་ལུ་བརྡབ། ཏེ་ས་འདི་འགྲོ་བ་ཀུན་གྱི་དཔང་ཡིན་ཏེ། རྒྱུ་དང་མི་རྒྱུ་ཉེ་རིང་མེད་པར་སྙོམས་ཟེར། ཏེ་ས་འདི་ཨིན་ཟེར། ས་འདི་ང་བཅས་ར་སེམས་ཅན་ཐམས་ཅད་ཀྱི་དཔང་ཨིན། རྒྱུ་དང་མི་རྒྱུ་གི་འགྲོ་བ་ཐམས་ཅད་ཉེ་རིང་མེད་པར་སྙོམས་མི་འདི་ཁོ་ཨིན། ཨ་ནི་ངེ་གི་ཏེ་ཚོགས་བསགས་པའི་གི་དཔང་པོ་ཨིན། དེ་ལུ་རྫུན་པ་མེད། ས་ད་རེས་ཁྱོད་ངེ་གི་དཔང་པོ་འབད་དགོ་ཟེརཝ་ད་ལུ་ཏེ་མར་ས་རབ་ཏུ་གཡོས། ཨ་ནི་སྦེ་འབདཝ་ད་ལུ་ཏེ་ས་གས་པའི་གི་སྦུག་ལས་ཡང་ཏེ་ས་ཡི་ལྷ་མོ་བརྟན་མ་སྐུ་གཟུགས་ཕྱེད་ཀ་ཏེ་ཡར་ཐོན་ཏེ་གི་སྦེ་ཨིན་སྨ་རེ། སྐྱེས་བུ་ཆེན་པོ་གིས་གསུངས་མི་འདི་དེ་སྦེ་ར་ཨིན། ཁོ་གིས་ཏེ་སེམས་ཅན་གྱི་དོན་དག་ལུ་དཀའ་བ་དཔག་ཏུ་མེད་པ་སྤྱད། བསྐལ་པ་གྲངས་མེད་གསུམ་གྱི་རིང་ལུ་ཚོགས་བསགས་སྒྲིབ་པ་སྦྱང་མིའི་སྐབས་ལུ་ཏེ་ཁོ་གི་རྫོངས་པ་འདི་ང་ཨིན་ཟེར། ཏེ་ཨ་ནི་སྦེ་འབད་དེ་ལས་ཏེ་ཁོ་གི་ས་ཡི་ལྷ་མོ་བརྟན་མ་གིས་ཏེ་རྫོངས་པ་སྦེ་ཨ་ནི་སྦེ་གསོལ་སྦེ་འབད། ད་ཨ་ནི་ལས་ཏེ་སྡིག་ཅན་འདི་ཚུ་ཏེ་འུ་ར་སྡུག་སྨོ། ད་ཨ་ནི་གི་ཚེ་ནང་ལུ་སྐྱེས་བུ་ས་རབ་ཏུ་གཡོས་ཤིང་ས་ཡི་ལྷ་མོ་ལུས་ཕྱེད་ཕྱུང་ནས་ཟེར། ས་ཡི་ལྷ་མོ་གིས་མར་ལས་ཡར་ལུས་ཕྱེད་ཀ་ཡར་ཕྱིར་ཐོན། ད་ཨ་ནི་སྦེ་ལས་ཏེ་བཅོམ་ལྡན་འདས་འཇིག་རྟེན་ཐམས་ཅད་ཀྱི་དཔང་ལགས་སོ་ཟེར། ཏེ་ད་ས་ཡི་ལྷ་མོ་གིས་དེ་སྦེ་ཞུ། སྡིག་ཅན་དཔུང་དང་བཅས་པའི་སྒྲ་དེ་ཐོས་པ་དང་ཟེར། ད་ཨ་ནི་བདུད་སྡིག་ཅན་དགའ་རབ་དབང་ཕྱུག་དཔུང་དང་བཅས་པ་གི་སྒྲ་དེ་ཐོས་པའི་སྒང་ལས་ཏེ་ནགས་སུ་སེང་གེ་གི་སྒྲ་སྒྲོགས་འོ་མཚོ་དང་། བྱ་རོག་རྡོ་འཕང་མེ་ལ་བྱེ་བ་བཞིན། དངངས་སྐྲག་སྙིང་གས་ཙམ་དུ་ཐམས་ཅད་བྲོས་ཟེར། ད་ཨ་ནི་བདུད་སྡིག་ཅན་གྱི་སྒྲ་འདི་ཏེ་ས་ཡི་ལྷ་མོ་བརྟན་མ་གིས་ད་ཁོ་སངས་རྒྱས་པའི་དུས་ལུ་བབ་པ་ཨིན། ཁོ་ཚོགས་བསགས་སྒྲིབ་པ་སྦྱང་མིའི་སྐབས་ཀྱི་རྫོངས་པ་ང་ཡོད་ཟེར། ཨ་ནི་སྦེ་སྒྲ་འདི་གོ་ཅི། དེ་ལས་དཔེར་ན་ལུ་ནགས་ཚལ་ནང་ལུ་སེང་གེ་གི་སྒྲ་གོཝ་ད་ལུ་ཨམ་འདི་ཚུ་ག་དེ་སྦེ་སྐྲག་ཐབས་འདི་འབྱུང་། དེ་བཟུམ་སྦེ་བྱ་ལེ་ཤ་ཨ་ནི་སྦེ་བྱ་རོག་འདི་ཚུ་སྤུངས་བཞག་པའི་སྦུག་ལུ་རྡོ་ཅིག་ཐག་ཟེར་ལོ་བ་ཅིན་བྱ་འདི་ཚུ་འུར་ཟེར་ག་བྱོག་སྟེ་འཕུར་ཡར་འགྱོཝ་སྨོ། ཨ་ནི་བཟུམ་སྦེ་ར་དེ་ལས་ཏེ་བདུད་སྡིག་ཅན་འདི་ཚུ་ཨ་ནི་གི་ས་ཡི་ལྷ་མོ་བརྟན་མ་གིས་ཨ་ནི་སྦེ་ད་ཁོ་གི་རྫོངས་པ་ང་ཨིན། ཁོ་སངས་རྒྱས་པ་ལུ་དཀའ་ངལ་ག་ནི་མེད། ད་རེས་སངས་རྒྱས་པའི་གི་དུས་ལུ་བབ་ཨིན་ཟེར་སྒྲ་འདི་གོཝ་ཅིག། དེ་ལས་ག་ར་འདྲོག་སྙིང་ཞུམ་དཔའ་ཞུམ་འཇིགས་སྣང་སྐྱེས་ཏེ་གི་སྦེ་ཏེ་ཆ་མཉམ་ར་ཏེ་ཕྱོགས་ཕྱོགས་ལུ་བྱོག་སྟེ་ཡར་སོངམ་ཨིན་ཟེར་མས་སྨོ། ད་ཨ་ནཱ་ལས་བྲོས་ཏེ་གི་སྦེ་དེ་ལས་ཏེ་འདོད་པའི་དབང་ཕྱུག་ཏེ་དགའ་རབ་དབང་ཕྱུག་མྱ་ངན་གྱི་ཁང་པ་ནང་ལུ་བཅིངས་བཞག་མི་འདི་ཨ་ནི་མས་ཏེ་ཨིན་མས། དགའ་རབ་དབང་ཕྱུག་མྱ་ངན་གྱི་ཁང་པའི་ནང་དུ་བཅིངས་ཏེ་བཞག་ཟེར། ཀུན་མཁྱེན་རིན་པོ་ཆེ་གིས་མགོན་མེད་རྡོ་རྗེ་གིས་ཡར་འགོ་ལས་མར་གསུངས་ཏེ་ཡོདཔ་སྨོ། ད་ཨ་ནི་བཟུམ་མས། ད་ཨ་ནི་ལས་ཏེ་ད་ཨ་ནི་གི་ཚེ་ནང་ལུ་ད་ཀུན་མཁྱེན་རིན་པོ་ཆེ་གིས་ཨ་ནི་ག་ཅི་ལོ། ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ནང་ལུ། དེའི་ཚེ་གཙང་མའི་ལྷས་སྡིག་ཅན་ལ་རྣམ་པ་16་གིས་སྨད་ཅིང་། གཤིན་གྱི་ལྷས་བྱང་ཆུབ་སེམས་དཔའ་ལ་རྣམ་པ་16་གིས་བསྟོད་དེ་བསྟོད་པས་ཟེར་མས་པ། ད་ཨ་ནི་འབདཝ་ད་ལུ་དེ་ལྟར་བདུད་ཀྱི་དཔུང་ཆེན་པོ་གཡུལ་ངོ་ལས་རྒྱལ་བ་ཞེས་པའི་མཚན་ཨ་ནི་སྦེ་ཐོབ་ཐོབཔ་ཨིན་ཟེར་ཨིན་མས། ནམ་གུང་ལ་བྱང་ཆུབ་སེམས་དཔའི་བསམ་གཏན་བཞི་པ་སྐྱེས་ཟེར། ད་ཨ་ནི་སངས་རྒྱས་ནི་འདི་ཨ་ནཱ་ལུ་ཨིན་ལགས། ད་སངས་རྒྱས་ནི་འདི་ཁོ་ར་སོ་སོ་སྦེ་བཤད་དགོཔ་བཟུམ་ཅིག་འདུག་སྨོ་ཤིག་ལགས། ད་ད་རེས་ཀྱི་འདི་ཨ་ནཱ་བཞག་གེ། ད་རེས་ཀྱི་བདུད་ཀྱི་དེ་ལས་དཔུང་ལས་རྒྱལ། ད་རེས་29་མས་པ། བདུད་ཀྱི་དཔུང་ལས་རྒྱལ། ད་ནངས་པ་གནམ་གང་ལུ་སངས་རྒྱས་ནི་སྨ་རེ། ཁྱེད་རྣམས་གྲ་སྒྲིག་སྦེ་བཞུགས་ཤིག་ལགས། ནངས་པ་འབདན་སངས་རྒྱས་ནི་ད་ག་ཨིན་ར།